དེ་ལས་ཨ་ཁུ་ཁྲོ་ཐུང་འདི་གིས་ཏེ་གླུ་ཅིག་དེ་སྦེ་བཏངམ་མས་སྨོ་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་གེ་སར། ད་ཨ་ཁུ་ཁྲོ་ཐུང་ཁོ་རའི་ཡི་དམ་གྱི་ལྷ་རྟ་མགྲིན་མས་ལགས། ལྷ་རྟ་མགྲིན་དམར་པོ་མཁྱེན་ཟེར་ལགས། ཚངས་པ་དུང་གི་ཐུར་མཚོ་ཟེར། དེ་ལས་ཀླུ་རྒྱལ་གཙུག་ན་རིན་ཆེན་གཉན་ཆེན་སྟག་གི་ཤམ་ཐབས་ལ་ཟེར། ཨ་ནི་ཆ་ཁྱབ་ག་ར་ཐུགས་མ་ཡེངས་པར་ཨ་ཁུ་གི་གྲོགས་ལུ་བྱོན་གནང་ཟེར་མས། ཨ་ཁུ་གི་བྱ་བ་ལམ་འགྲོ་འདི་ཚུ་འོང་བར་ཤོག་ཅིག་ཟེར། དེ་ལས་འདི་ཧོར་སེར་ཟེར་ཧོར་གུར་དཀར་རྒྱལཔོ་འདི་བཏུལ་བར་ཤོག་ཅིག་ཟེར། ཕོ་རྒནམ་ཨ་ཁུ་དང་ཚ་བོའི་གི་ཐུགས་སེམས་གཅིག་ཁར་འདྲེས་པར་ཤོག་ཅིག་ཟེར། ཨ་ནི་སྦེ་སླབ་པའི་ཤུལ་ཡ་ནཱ་གསན་ད་ཟེར་མས། སེང་ཆེན་སྤུན་ཚ་བོ་ཁྱོད་ཟེར་མས། ད་སླབ་ནི་ཡོད་ཟེར་མས། འཇིག་རྟེན་གྱི་དཔྱེ་གཏམ་ལུ་ན་ནིང་ལས་ཚར་བའི་གི་ལཱ་འདི་ལུ་ལོག་ཅི་ར་དེ་གི་གཏམ་ལུང་འདི་དོན་དག་མེད་ཟེར་སླབ་ནི་ཡོད་ཟེར་མས། ང་གིས་ཚར་ང་གིས་འབད་ཚར་མི་གི་ལཱ་འདི་ལུ་ལོག་ཅི་ར་སློང་དགོཔ་མིན་འདུག་མེན་ན་ཟེར་ཨིན་པས། སློང་དགོཔ་མིན་འདུག་ཟེར་མས། ད་ད་ལྟོ་ངེ་གི་ལག་པར་ཡོད་མི་གི་ཨ་ཁུ་ལུ་དབང་ཡོད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་ད་དེ་གི་བདག་པོ་སྦྱིན་བདག་ཚ་བོ་ཁྱོད་ར་ར་ཨིན། ཁྱོད་ར་ལུ་ཕུལ་ཡི་ཟེར་ཨིན་པས་ལགས། ང་ལུ་དབང་ག་ནི་མེད་ཟེར་མས། ད་ལོ་རྒྱུས་ཨ་ཙི་ཙི་གསལ་ཏེ་ཞུ་བཟུམ་ཅིག་འབད་བ་ཅིན་རོང་ཚ་ཟེར་ཉ་ཚ་ཟེར། རོང་ཚ་ཟེར་མི་འདི་དེ་ལས་འདི་གེ་སར་གྱི་ནུ་གཅུང་མས། ཉ་ཚ་ཟེར་མི་འདི་ཨ་ཁུ་སྤྱི་དཔོན་གྱི་བུ་ཨིན་མས། ཨ་ནི་གཉིས་འདི་ཧོར་ལུ་ཤོར་སོ་ཡི་ཟེར་ཨིན་པས་ལགས། ཁོང་གཉིས་ཤོར་མི་འདི་ཁྲོ་ཐུང་གིས་ཁོ་པའི་གི་དོན་ཧིང་བཟུམ་ཅིག་ཨིན་ཟེར་མས། ཁོང་གཉིས་ཤོར་སོ་ནི་འདི་གིས་ཨ་ཁུ་ཁྲོ་ཐུང་གནམ་མེད་ས་མེད་དགའ་སྟེ་སྦེ་ལགས། ནཱ་ཟེར་གོ་ལས། ལྷག་པར་དུ་ཨ་ཁུ་སྤྱི་དཔོན་གྱི་བུ་འདི་ཁོ་རའི་ཕོ་རྒནམ་གྱི་བུ་ཨིན་པས་ཏེ། སྤུན་ཆ་གིས་ཨ་ནི་འདི་ཧོར་གྱིས་བསད་ད་ནི་གི་ཁོ་ཧེང་སྐལ་ར་དགའ་སྟེ་སྦེ་ཨ་ཙི་སྦོ་ཟེར་ར་ཁོ་ཨ་ནི་སླབ་སྦེ་ཨིན་རུང་ཁོ་ཏོག་ཏོ་ཤོབ་རྐྱབ་ཨ་ནི་སྦེ་སླབ་མས་ལགས། དེ་ལས་འདི་རོང་ཚ་དང་རྒྱ་ཚ་འདི་ཏེ་ཧོར་ལུ་ཤོར་སོ་ཡི་ཟེར་ཨིན་པས་ལགས། ཁོང་གཉིས་འདི་ཏེ་གེ་སར་རྒྱལ་པོའི་གི་ཕོ་རྒནམ་ཨིན་ཟེར་ཨིན་པས་ལགས། ཨ་ནི་སྦེ་ཕར་ཤོར་དགོ་མི་འདི་རྩ་བ་འདི་ག་ལུ་ཐུགཔ་སྨོ་ཟེར་བ་ཅིན་འབྲུག་མོ་ལུ་ཐུག་པས་ཟེར། སེང་ལྕམ་འབྲུག་མོ་ཨིན་ཟེར། དེ་ལས་འདི་ཕྱི་གི་མི་ནང་ལུ་འཁྱིད་འོང་མི་འདི་གླིང་གི་མི་ཆུང་ཁ་བདེ་ཟེར་གེ་སར་རྒྱལཔོ་ཁོ་རའི་གི་གསོལ་དཔོན་ཅིག་ལམ་འཛུལ་འགྱོ་ཡོདཔ་སྨོ་ལགས། ཨ་ནི་ཨིན་ཟེར། ཨ་ནི་ཁོ་གིས་ལྷ་དང་བདུད་གཉིས་བློ་སེམས་གཅིག་ཁར་མ་མཐུན་རུང་མཐུནམ་བཟུམ་བཟོ། ལྷ་དང་བདུད་གཉིས་གཅིག་ཁར་སྦེ་ཨ་ནི་སྦེ་ཁོ་གིས་བཟོཝ་ཨིན་ཟེར། དེ་གི་སྐབས་ལུ་ཨ་ནེ་ཐུགས་རྗེ་ཅན་མའི་གི་ལུང་བསྟན་ནི་མིན་འདུག། ཨ་ནེ་ཐུགས་རྗེ་ཅན་མའི་གི་ལུང་བསྟན་ནི་ག་ར་ཧོར་ལུ་གནང་ཟེར། ད་ཨ་ནི་འབདཝ་ད་ལུ་ཏེ་ང་ཨ་ཁུ་ཁྲོ་ཐུང་གི་བསམ་པ་འདི་འཁྲུལ་འདྲེས་ཟེར་ཨ་ནི་བཟུམ་གྱི་ལོ་རྒྱུས་ཞུཝ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཧེ་མ་གི་ལོ་རྒྱུས་ཨིན་ཟེར་མས། ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཡ་ང་ཨ་ཁུ་དང་ཁྱོད་ནུ་གཅུང་གཉིས་དེ་ལས་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་དེ་ལས་འདི་ལཱ་འབད་གེ་ཟེར། ང་ཨ་ཁུ་ཁྲོ་ཐུང་གིས་འབད་ཚུགས་ཟེར་སླབ་མས་ལགས། དཔེར་ན་བྱ་རྨ་བྱ་འདི་ཤི་སོང་རུང་ཁོ་གི་རྨ་བྱ་གི་མདོངས་སྒྲོ་འདི་གནམ་མེད་ས་མེད་གསལ་ཏོག་ཏོ་མཛེས་ཏོག་ཏོ་སྦེ་སྡོདཔ་ཨིན་ཟེར་མས། ཨ་ནི་དེ་ལས་དེ་བཟུམ་སྦེ་གསེར་འདི་མེ་ནང་བཙུགས་པ་ཅིན་ཧེང་སྐལ་ར་མེ་འཚིག་འགྱོ་ནི་མེན་པར་མདངས་ཐོན་མི་ཨིན་ཟེར་མས། ཨ་ནི་བཟུམ་སྦེ་ང་ཨ་ཁུ་ཁྲོ་ཐུང་འདི་རྒས་སོང་ཟེར་ཅི་རུང་ར་ལོ་རྒས་ཅི་རྒས་ཅི་རེ་འདི་ཏེ་གནམ་མེད་ས་མེད་དཔའ་རྩལ་ཐོན་གནམ་མེད་ས་མེད་ཁེ་ཀོ་ཡོད་མི་འདི་ཨིན་ཟེར་ཨིན་པས་ལགས། མགུ་ཏོ་སྐྱ་དཀརཔོ་སྦེ་དུང་བཟུམ་སྦེ་ཡར་སོང་ཟེར་ཅི་རུང་ར་དེ་འབདཝ་ད་ལུ་ངེ་གི་ཁོག་པའི་གཏིང་གི་སྙིང་རུས་འདི་ངེའི་ཁོག་གི་འདུས་པའི་གཏིང་གི་སྙིང་སྟོབས་འདི་ད་ལྟོ་འདི་ཤོར་ར་མ་ཤོར་ཟེར་ཨིན་པས་ལགས། སྤྱི་བོ་གི་ཡ་ཐོད་འདི་གཉེར་མ་གིས་གང་སོང་ཟེར་ཅི་རུང་ར་ནང་ན་གི་སྙིང་སྟོབས་དང་དེ་ལས་འདི་མནོ་བསམ་བཏང་ནི་ཨ་ནི་འདི་ཕོ་རྒས་གཞོནམ་འདི་ཚུ་བ་འདི་ལོ་ལྟབ་གསུམ་ལྟབ་ཀྱིས་ང་ཨ་ཁུ་ར་དྲག་ཟེར་ཨིན་མས་ལགས། ཁ་ལུ་ཡོད་མི་གི་སོ་30ཐམ་པ་ཕུད་རྡོག་གཅིག་མེད་པར་དེ་ལས་འདི་བུད་ཡར་སོང་ཟེར་ཅི་རུང་ར་ད་ལྟོ་འདི་སླབ་ནི་བཅའ་ནི་བཤད་ནི་བཅའ་ནི་འདི་ཚུ་རུ་ཏོ་སོ་མེད་རུང་རུ་ཏོ་རྐན་གྱིས་མི་ཚུགས་ཟེར་འཇིག་རྟེན་དཔེ་དང་སླབ་ནི་ཡོད་ཟེར་མས། ཨ་ནི་བཟུམ་སྦེ་ད་ལྟོ་འདི་ཨ་ཁུ་རུ་ཏོ་སྒྲིང་སྒྲི་སྦེ་ར་ཡོད་ཟེར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཁུ་གི་གཟུགས་ལུ་དེ་ལས་འདི་གོ་ཁྲབ་དང་མཚོན་ཁྲབ་འདི་ཚུ་གྱོན་པ་ལུ་དེ་ལས་ཉམས་སྣང་ག་ནི་མེད་ཟེར་མས། ད་ཨ་ཁུ་གིས་འབད་ར་འབད་ཚུགས་ཟེར། ད་ལོ་རྒྱུས་འདི་ཚུ་ག་ར་ཁོ་གིས་ཨ་ནི་སྦེ་ཁོ་ར་གིས་འབད་ཚུགས་པའི་གི་ལོ་རྒྱུས་འདི་ཚུ་ག་ར་ཆ་ཚང་སྦེ་སླབ་ཨིན་པས་ལགས། དེ་ལས་འདི་ར་མ་ཚད་ཏེ་སླབ་མས་ལགས། ད་ང་གིས་འཛོལ་སོང་ལོ་ཟེར་སླབ་མས་ལགས། དེ་སྒང་ལོ་ཆུང་ཀུ་སྦེ་གི་སྡོད་པའི་གི་སྐབས་ལུ་ལོ་ཆུང་ཀུ་སྦེ་རྩེདམོ་རྩེ་བའི་སྐབས་ལུ་ལོ་བྱ་ངེས་པ་མེད་པའི་ལོ་བྱ་ཐང་ལས་འགྲོ་བའི་སྐབས་སུ་མདའ་རྐྱབ་སྟེ་གི་སྦེ་དེ་ལས་ཏེ་བྱ་ས་ཁར་ཕབ་བཀོ། དེ་ལས་འབུཔ་གྱོག་མོ་དོན་དག་ག་ནི་མེད་མི་འདི་ཚུ་རྩེདམོ་རྩེ་བའི་ཤུལ་ཁར་རྐངམ་གུ་མཉེ་བསད་ལག་པ་གིས་བསད་ཨ་ནི་སྦེ་རོགས་རོགས་ཤིག་ལམ་བདའ་འགྱོ་མི་འདི་ཚུ་ལགཔ་དེད་དེ་གི་སྦེ་དེ་ལས་ཏེ་རྡོ་ཤིག་རྐྱབ་བརྡུང་། དེ་ལས་ཏེ་མི་རོགས་ངེས་པ་མེད་མི་འདི་ཚུ་ལུ་ བང་ཆེན་བཙོང་ཨ་ནི་བཟུམ་སྦེ་དེ་ལས་ཏེ་བླམ་ཆོསཔ་འདི་ཚུ་ལུ་ཁ་བཏང་། དྲིན་ཅན་ཕ་མ་གི་ཚུ་ལུ་དེ་ལས་ཏེ་བསླབ་བྱ་བྱིན། ཨ་ནི་འབདཝ་ད་ལུ་ཁ་ངན་ཚིག་ངན་སླབ། དྲིན་ཅན་ཕ་མ་ལུ་ཚིག་རྩུབ་སླབ་སྟེ་གི་སྦེ་ཨ་ནི་བཟུམ་མའི་གི་དེ་ལས་ཏེ་ལཱ་ལེ་ཤ་འབད། དེ་ལས་ཏེ་ཞོ་གི་ནང་ན་ལུ་ཨོ་མའི་ནང་ན་ལུ་ཐལཝ་བཏབ་ཟེར། ཨ་ནི་བཟུམ་བྱམས་སྐྱོང་འབད་མི་གི་ཕ་མ་ལུ་དེ་ལས་ཏེ་དྲིན་ལན་མ་འཇལ་བར་ད་ཨ་ནི་སྦེ་ལུས་སོ་ལོ་ཟེར། ཨ་ནི་འདི་ད་རེས་ནངས་ས་བཏངམ་ད་ལུ་རང་གིས་རང་ད་འདི་རྩེད་མོ་ལང་མས་ཟེར་སླབ་མས། ངེ་གི་འདུལ་བ་ཨིན་མས་ཟེར་མས། དེ་བཟུམ་སྦེ་ན་ཚོད་དར་ལ་བབས་ཏེ་གི་སྦེ་ལོ་གཞོནམ་ཐལཝ་ད་ལུ་སྣང་བ་འཁྲུལ་ཏེ་གི་སྦེ་རེ་ཚེ་སྐབས་རི་ཁ་ལས་ཕར་འགྱོ་ངེས་པ་མེད་པའི་གི་རི་དྭགས་འདི་ཚུ་མདའ་རྐྱབ་སྟེ་གི་སྦེ་ཤ་བདའ་ཨ་ནི་སྦེ་བསད་ཅི་ཟེར་མས། དེ་ལས་ཏེ་ལོ་ཡར་རྒས་པའི་སྒང་ལས་རང་གི་ཡུལ་ལྷ་གཞི་བདག་ལུ་ག་ཅི་ལོ་ཟེར་མི་ཚུ་ལས་དེ་ལས་ཏེ་མེད་པར་ད་དེ་ཚུ་ལུ་དགྲ་སྦེ་བཟུང་། དེ་ལས་ཏེ་མི་དགེ་གི་རྩ་བ་འདྲ་མ་འདྲ་ཅིག་བཙུགས་ཏེ་གི་སྦེ་དེ་ལས་ཏེ་ལཱ་ངན་པ་འདྲ་མ་འདྲ་འབད་དེ་གི་སྦེ་ད་ཨ་ནི་བཟུམ་མའི་གི་མཐའ་མ་རྣམ་སྨིན་འདི་ཏེ་རང་ལུ་ཏེ་འཁོར་འོངམ་ཨིན་པས་ཟེར་ཨིན་པས་ལགས། དེ་ལས་དེ་ག་མ་དེ་ར་མ་ཚད་དེ་ལས་ཏེ་ཁྲི་ཁྲི་སྐབས་དེ་ལས་ཏེ་རུང་དོན་དག་མེད་པའི་གི་དེ་ལས་ཏེ་ཆུ་ནང་ན་ཕར་ལུ་དེ་ལས་ཏེ་ཉ་གི་སྒྲོ་ཉ་ཨ་ནི་བཟུམ་ནི་གི་རོ་ཉ་བཏང་ད་སྡོདཔ་ད་ལུ་ཆུ་ནང་གི་ཉ་སྐམ་ས་ལུ་བཏོན་ཨ་ནི་བཟུམ་སྦེ། དེ་ལས་བར་ན་ཀོ་ལུ་དཀྲོག་ཁ་རྐྱབ། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཁྲིམས་དང་འགལ་བའི་གི་ལཱ་ཨ་ནི་བཟུམ་ལེ་ཤ་སྦེ་ཁྲི་ཁྲི་སྐབས་ཨརཝ་རྐུ། དེ་ལས་ཏེ་ཁྲི་ཁྲི་སྐབས་རོགས་ཀྱི་བར་ན་ཀོ་ལུ་དཀྲོག་ཁ་རྐྱབ། དེ་ལས་ཐ་དང་དམ་ཚིག་མི་སྲུང་མ། དེ་ལས་ཏེ་རོགས་རང་གི་ཨམ་རྒྱབ་ཁར་བཞག། རོགས་ཀྱི་ཨམ་གདོང་ཁར་བཏོན། དེ་ལས་དེ་ར་མ་ཚད་རོགས་སྨན་ཆུང་བུམོ་ཡོད་ཚད་ཅིག་གི་དེ་ལས་ཏེ་མེདཔ་བཏང་སྟེ་གི་སྦེ་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གི་སྦེ་ཨ་ནི་བཟུམ་སྦེ་འབདཝ་ལེ་ཤ་ཐོན་ཟེར་མས་ཨ་ཁུ་གིས། དེ་ལས་ཏེ་ཚིག་གི་མགུ་ཏོ་ཁ་ལུ་ལྡེམ་ཅིག་སླབ་སྦེ་ཚིག་གི་མཇུག་འདི་ག་ར་མགུ་སྐོར་དང་ཤོབ་ཀྱིས་བཀང་སྟེ་གི་སྦེ་རོགས་མགུ་སྐོར་རྐྱབ། ཨ་ནི་བཟུམ་འབད་བའི་གི་ལོ་རྒྱུས་འདི་ཚུ་ད་ལྟོ་ལོ་རྒས་སྦེ་མནོ་བསམ་བཏང་བལྟཝ་ད་ལུ་སེམས་འཁྲུལ་གཞི་ར་ཨིན་པས་ཟེར་ཨིན་པས་ལགས། ད་ཏེ་ལོ་རྒས་པའི་སྒང་ལས་མགུ་ནང་ཁ་ནང་གི་སོ་ཡང་ག་ར་བུད། དེ་ལས་དེ་དང་བསྟུན་ཏེ་སྦེ་གི་རྣམ་ཅོ་ཡང་མ་གོ་ཐལ་ཟེར་ག་ར་འདི་རེ་རེ་དང་དཔེ་དང་དཔེ་རེ་དཔེ་རེ་དཔེ་རེ་སྦེ་འདྲ་སྟེ་ཨིན་པས་ལགས། ཡར་ལོང་རུང་ལོང་མ་ཐལ། ཨེ་མར་སྡོད་རུང་སྡོད་མ་ཚུགས། ད་ཨ་ནི་བཟུམ་སྦེ་མིག་ཏོ་གིས་བལྟ་རུང་མ་མཐོང་། ག་དེ་སྦེ་འབད་རུང་ཡ་མ་ལོ། རང་མ་གོ་ཡི་ཟེར་རོགས་ལུ་ལོག་དྲི་བ་ཅིན་རོགས་ཡ་ཉམས་ཚད་ཟེར་ཨ་ནི་བཟུམ་སྦེ། དེ་ལས་ཏེ་ཨ་ནི་བཟུམ་གྱི་ད་རྒས་པའི་སྒང་ལས་ད་རྒས་པའི་གི་སྡུག་བསྔལ་འདི་ཚུ་ད་མདོར་བསྡུ་བ་ཅིན་སྐྱེ་རྒ་ན་འཆི་གི་སྡུག་བསྔལ་འདི་ཆ་ཚང་ཅིག་སངས་རྒྱས་བཅོམ་ལྡན་འདས་ཀྱི་ཆོས་ནང་ལས་ཨ་ནི་སྐྱེ་རྒ་ན་འཆི་གི་སྡུག་བསྔལ་ཡོད་ཟེར་གསུངས་ཡི་ཟེར་མས། ཡོད་པ་ལྟར་དུ་ཆ་ཚང་ཅིག་ཨ་ཁུ་གིས་མྱོང་ཡང་མྱོང་ཚར་ཡི་ཟེར་མས། དེ་འབདཝ་ད་ལུ་སེམས་སངས་མ་རྒྱས་པའི་གི་དབང་དུ་ཐལ་ཤུགས་ཐལ་ཏེ་གི་སྦེ་དོ་རུང་ལོག་སྟེ་གི་ར་ལཱ་ངན་པ་ད་ཨ་ནི་བཟུམ་ནང་ལས་ཕར་དེ་ལས་འཛུལ་སྡོད་དཔ་ཨིན་པས་ཟེར་ཨིན་པས་ལགས། ད་ལཱ་འདི་ཚུ་གི་ངན་པ་འདི་འབད་བའི་སྒང་ལས་དེ་གི་སྡུག་བསྔལ་འདི་བཟོད་མ་ཚུགསཔ་ཅིག་ཡོད་ཟེར་མི་འདི་ཨ་ཁུ་ང་རའི་གི་སེམས་ཀྱི་གཏིང་ལུ་ར་ཡོད་ཟེར་མས། ཨིན་རུང་ར་སེམས་བག་མེད་ཀྱི་དབང་དུ་ཐལ་ཏེ་གི་སྦེ་ད་ཨ་ནི་སྦེ་ལུས་ཚུགསཔ་ཨིན་པས་ཟེར། ད་མཇུག་འདི་ར་ཤི་ནི་འདི་མ་གཏོགས་ཅིག་ལུ་ཏེ་གཞན་དང་གཞན་ཏེ་ག་ནི་ཡང་མིན་འདུག་ཟེར་མས། ད་ཨ་ཁུ་གི་སྟེང་ལུ་ཨ་ཁུ་གིས་ག་ནི་ཨིནམ་མེནམ་དེ་ལས་དཀའ་སྡུག་ག་ར་མྱོང་ཅི་ཟེར་མས། མྱོང་ཚར་ཡི་ཟེར་མས། ད་ཤི་ནི་འདི་རྐྱངམ་ཅིག་ཨ་ཁུ་ཨ་ནི་སྒུག་སྡོད་དོ་བཟུམ་ཅིག་ཨིན་ཟེར་མས། ད་དེ་ལས་ཤི་སོངམ་ད་ལས་ཤི་གི་དམྱལ་བ་གི་སྡུག་བསྔལ་འདི་ཨ་ཁུ་ངེ་གི་དེ་ལས་ཏེ་དེ་ལས་རྒྱབ་ཁ་ལུ་ར་འདུག་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་གེ་སར་རྒྱལཔོ་ཁྱོད་ལུ་ཏེ་བཤགས་པ་ཕུལཝ་ཨིན། ཁྱོད་ཀྱིས་ང་གིས་འཛོལ་མི་གི་ལཱ་འདི་ལུ་བཟོད་པ་བཞེས་དགོ་ཟེར་ཞུཝ་མས། མ་གཞི་ཏེ་ཨ་ཁུ་གིས་ཞུཝ་ཨིན་པས། ཁྱོད་གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་ཨིན་པས། སངས་རྒྱས་ཀྱི་སྤྲུལ་པ་ར་འདི་མེན་མོ་ནི་མས་ཟེར། ཨ་ཁུ་ང་ཐེ་ཚོམ་ཟ་དོ་སྨ་རེ་ཟེར་མས་ལགས། ཚུལ་ཤིག་བཏང་མི་དོ་རུང་སྨོ་ལགས། ཐེ་ཚོམ་ཟ་དོ་སྨ་རེ་ཟེར་སླབ་མས། དེ་འབདཝ་ད་ལུ་དོ་རུང་ཞུཝ་མས། དགོངསམ་མ་ཁྲེལ། བཙན་སྦེ་ཞུཝ་ཨིན་ཟེར། ང་གིས་འགྱུར་བ་སྦེ་ཞུཝ་ཨིན་ཟེར། ད་ཚ་བོ་ཁྱོད་རའི་གིས་གསུང་དོ་བཟུམ་སྦེ་ར་ཚ་བོ་ཁྱོད་ཀྱི་ཞབས་ཕྱི་སྦེ་ཕྱག་ཞུ་སྟེ་གི་སྦེ་ང་ཨ་ཁུ་ཁྲོ་ཐུང་འདི་དུས་ད་ལྟོ་ར་ཧོར་ལུ་འགྱོ་རུང་འགྱོ་ཆོག་ཆོག་ཨིན། འགྱོ་ནི་ཨིན་ཟེར། ང་ལུ་སྟབས་མ་བདེཝ་ག་ནི་མེད། ང་གིས་འབད་ཚུགས་ཟེར། དེ་ལས་དེ་མེན་མི་གི་ཕྱག་ཞུ་མི་གཞན་དང་གཞན་ག་དང་ག་འཁྱིད་ནི་ཨིན་ན་གེ་སར་རྒྱལཔོ་ཁྱོད་རའི་གི་ཐུགས་དང་བསྟུན་ཟེར། ང་ཨ་ཁུ་གིས་ཁྱོད་གེ་སར་རྒྱལཔོ་དང་ཤི་ལྕེབ་རོ་ལྕེབ་སྦེ་ཁྱོད་ཀྱིས་ག་འབད་ཟེར་སླབ་མི་ཕྱག་ཞུ། དེ་ལས་ཏེ་ཤི་ལྕེབ་རོ་ལྕེབ་སྦེ་ཧོར་དང་དམག་འཐབ་ས་ལུ་མཆོང་མ་ཚུགས་པ་ཅིན་ང་ཁྲོ་ཐུང་མེད་པའི་གི་རྟགས་ཨིན་ཟེར། ཨ་ནི་སྦེ་ཏེ་ཨིན་ག་མེན་བདེན་ག་མི་བདེན་ཚ་བོ་ཁྱོད་ར་དང་ཨ་ཁུ་ང་ ཧོར་ལུ་ལྷོདཔ་ད་ཤེས་ཟེར། ཨ་ནི་ཧོར་ལུ་ལྷོདཔ་ད་ཧོར་གྱི་དམག་དང་ཕྱདཔ་ད་ཨང་ཀ་ལུ་གསལ་ཏོག་ཏོ་སྦེ་ཤེས་འོང་ཟེར། གསན་པ་ཅིན་ཀླུ་གི་མཆོད་པ་ཨིན་ཟེར། མ་གསན་པ་ཅིན་དེ་ཅིག་ར་ཨིན་པས་ཟེར། གླིང་གེ་སར་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བཞག་ཟེར། ད་ཨ་ནི་སྦེ་ཨ་ཁུ་ཁྲོ་ཐུང་གིས་གླུ་འདི་འཐེན་ཏེ་ལོ་རྒྱུས་འདི་ཚུ་གསུངམ་ད་ལུ་གེ་སར་རྒྱལཔོ་གིས་གསུངས་ཡི་ཟེར་མས། ད་ཨ་ནི་མ་ལུ་ཨའོ་ཨ་ཁུ་ཁྱོད་ཀྱི་བློ་ལུ་བདེན་འཛིན་མེད་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཏེ་ནཱ་ལས་མར་ལེ་ཤ་ཅིག་འདུག་ལགས། ད་ཁྱོད་ཀྱི་བློ་ལུ་འབྱུང་ཁུངས་མེད། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གུར་དཀར་རྒྱལཔོ་འདི་ཐབས་ཀྱིས་སྦེ་མ་བཏུལ་བ་ཅིན་དམག་ལེ་ཤ་འཁྱིད་འགྱོ་ཟེར་ཅི་རུང་ར་མི་ཕན། དེ་ལས་ཏེ་དམག་མང་པ་ཅིན་རོ་མང་། ཏེ་རོ་མང་པ་ཅིན་ཏེ་སྡིག་པ་མངམ་འཁྲི་བའི་གི་དེམ་ཅིག་ར་ཨིན། དེ་འབད་ནི་འདི་གིས་དམག་ལེ་ཤ་མི་འཁྱིད། ང་བཅས་གཉིས་གཙོ་བོ་གེ་སར་རྒྱལཔོ་ང་དང་ཨ་ཁུ་ཁྲོ་ཐུང་ཁྱོད་ང་བཅས་ར་ནཱ་གླིང་དཀར་སྟོད་ལུ་སྤྲུལ་པ་ཅན་གྱི་མི་གཉིས་ཟེར་གནམ་མེད་ས་མེད་ཡོངས་གྲགས་ཡོད། ཨ་ནི་འབད་ནི་འདི་གིས་ང་བཅས་གཉིས་སྤྲུལ་པ་གི་ཐོག་ལུ་སྦེ་ཧོར་ལུ་དམག་རྐྱབ་ནི་མ་གཏོགས་ཅིག་ལུ་གཞན་དང་གཞན་གྱིས་ང་བཅས་ལུ་དགོས་མཁོ་མེད། དེ་ལས་ཏེ་འབད་མི་ཚུགས། ང་བཅས་ར་ཨ་ཁུ་དང་ཚའོ་གཉིས་ད་རིས་ནུབ་མོ་ར་འགྱོ་བ་ཅིན་དྲག་ཟེར། ད་རིས་ནུབ་མོ་ར་ག་གིས་གླིང་གི་མི་ག་གིས་མ་ཤེས་པར་ང་བཅས་གཉིས་ད་རིས་ར་ཧོར་གྱི་ཁ་ཐུག་ལུ་མ་འགྱོ་བ་ཅིན་གེ་སར་ང་བྱང་ལུ་ཡུན་རིངམོ་སྦེ་འགོར་སོང་ནི་འདི་གིས་དོ་རུང་གླིང་གི་མི་འདི་ཚུ་གིས་ཤེས་ད་པ་ཅིན་དེ་ལས་འབདན་རྩ་དང་སྤུ་ལས་བཏང་མི་བཏུབ། ད་དེ་འབད་ནི་འདི་གིས་ད་ད་རིས་ང་བཅས་ར་གི་ཕོ་རྒནམ་དང་ང་བཅས་ཨ་ཁུ་དང་ཚའོ་གཉིས་འདི་དེ་ལས་ཏེ་ཚ་ངེས་དོན་འདི་འགྱོ་གེ་ཟེར། དེ་ལས་ཏེ་ཧོར་གུར་དཀར་འདི་མ་བཏུལ་བ་འདི་དེ་ལས་བཞག་ཐབས་མེད་ཟེར་གསུངས་མི་འབད་ཞིནམ་ད་ལྟོ་ར་བྱོན་ནི་ཟེར་གསུངས་ཞིནམ་དེ་ལས་ཏེ་གེ་སར་ཡར་བཞེངས་སྦེ་ཆིབས་རྐྱང་རྒོད་འདི་འདི་ཁ་ལུ་ཆིབས་སྦེ་འབད་སོང་ཞིནམ་ཏེ་ཨ་ཁུ་ཁྲོ་ཐུང་གིས་ཁོ་རའི་གི་ཆིབས་འཕར་བ་ལྔ་ནག་ཟེར་མི་འདི་ཁ་ལུ་དེ་ལས་ཏེ་སྒ་ཆས་གདན་ཆས་འདི་ཚུ་སྟབས་གཅིག་སྦེ་བཀལ་འབད་ཞིནམ་ཁོང་ར་དཔོན་གཡོག་གཉིས་དེ་ལས་ཏེ་སོ་སོ་གི་དེ་ལས་ཏེ་སྐུ་ལུ་གཟུགས་ལུ་བཞེས་ནི་གི་གོ་ཆ་དང་གོ་མཚོན་གོ་ཁྲབ་འདི་ཚུ་ག་ར་བཞེས་སྦེ་དེ་ལས་ཏེ་དེ་ཚེ་ནུབ་གཅིག་ལུ་ར་དེ་ལས་ཏེ་གནམ་མེད་ས་མེད་ག་ཏེ་གུ་ཏེ་ལྷོད་ས་ཅིག་ཁ་ལུ་གནམ་མེད་ས་མེད་ཐག་རིང་ས་ཅིག་ཁ་ལུ་འཁྱིད་སོང་ཡི་ཟེར་ཨིན་པས་ལགས། དེ་ཚེ་ར་གེ་སར་གྱིས་ཨ་ཁུ་ཁྲོ་ཐུང་ཁྲིམས་བཏང་ནི་འབད་མི་དོན་དག་ངོ་མ་འདི་ར་ཨ་ནི་འཁྱིད་སོང་ཡི་ཟེར་ཨིན་པས་ལགས། ད་ཨ་ནི་འཁྱིད་སོང་སྦེ་ཏེ་ས་ཆ་ནུབ་མོ་ག་ཏེ་འགྱོཝ་ཨིན་ན་གུ་ཏེ་འགྱོཝ་ཨིན་ན་མ་ཤེས་པའི་གི་ག་ཏེ་འགྱོ་ཚུགས་ཚུགསཔ་ག་ཏེ་བྱོན་ཚུགས་ཚུགསཔ་གི་ཐག་རིང་ས་ཅིག་ཁར་ལྷོད་སྦེ་ད་ཨ་ནི་ད་ད་རིས་ཨ་ནི་སྡོད་ནི་ཟེར་གསུངས་སྦེ་འབད་ཞིནམ་ཏེ་ནམ་དུས་ལུ་ཕྱི་རུ་ཁམས་ལས་ཏེ་གེ་སར་རྒྱལཔོ་གིས་ནགས་ཚལ་སྐོར་ལས་སྦེ་ལྷ་དང་དེ་ལས་དཀར་ཕྱོགས་ལུ་དགའ་བའི་སྲུང་པ་འདི་ཚུ་ལུ་འཕྲིན་བཅོལ་གནང་སྟེ་གི་སྦེ་དེ་ལས་ཏེ་གནམ་ཧིང་སངས་ས་སྦེ་སྡོད་སྡོདཔ་འདི་ཡུད་ཐེངས་ཅིག་གི་ནང་ན་རུ་གནམ་མེད་ས་མེད་ཁཝ་ཤུགས་སྦེ་བབས་ཏེ་གི་སྦེ་འབད་ཞིནམ་ཏེ་ཁཝ་གི་མཐོ་ཚད་འདི་དེ་ལས་མདའ་རྩེ་18ཟེར་ཏེ་མདའ་18ཀྱི་ཚད་ཀྱི་ཨ་ནི་བཟུམ་གྱི་ཏེ་ཁཝ་ཆགས་ཆི་ལོ་ཟེར་ཨིན་པས་ལགས། རི་གི་རྩེ་ར་མ་མཐོང་། ནཱ་ཆུང་ཤོས་ཆུ་ར་མིག་གིས་མ་མཐོང་མས། དེ་ལས་ཏེ་རི་དྭགས་སེམས་ཅན་འདི་ཚུ་ཟ་ནི་གི་རྩྭ་འདི་ཚུ་མ་ཐོབ། ལམ་ཡང་མ་ཆོད། ནམ་མཁའ་ལས་འཕུར་བའི་བྱི་ཅུང་འདི་ཚུ་ནམ་མཁའ་ལས་འཕུར་མ་ཚུགས། རྟ་འདི་ཚུ་ལམ་ར་འགྱོ་མ་ཚུགས་པར་ད་ཨ་ནི་སྦེ་ཏེ་ཁོང་གཉིས་ཁོང་དཔོན་གཡོག་གཉིས་གནམ་མེད་ས་མེད་ཁ་སྐོམ་གཟུགས་གནམ་མེད་ས་མེད་གྱང་ད་ཨ་ནི་སྦེ་གི་ཚུལ་སྦེ་ད་ཨ་ནི་སྦེ་བཞུགས་ཅི་ཟེར་མས། གནམ་མེད་ས་མེད་གྱང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་འདི་ནི་ཧེང་སྐལ་ར་གནམ་མེད་ས་མེད་གྱང་ཤ་ལུ། ད་ཨ་ནི་གི་ནང་ལུ་ད་ཨ་ཁུ་ཁྲོ་ཐུང་གིས་དེ་ལས་ཁྲིམས་བཏང་ནི་གི་འགོ་བཙུགསཔ་ཨིན་མས། ཏེ་གེ་སར་གྱིས་ད་ཨ་ཁུ་ཁྲོ་ཐུང་གི་ཁྲིམས་ལྷག་མཇུག་འདི་ག་ཅི་བཟུམ་ཅིག་བཏངམ་དྲག་ག་ཟེར་མི་གི་དེ་ལས་ཐུགས་བཞེད་གནང་སྦེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ཐུགས་བཞེད་གནང་མི་ཤུལ་ད་ཨ་ཁུ་ཁྲོ་ཐུང་གིས་ཁྲིམས་འགོ་བཙུགས་ནི་སྦེ་ད་ཨ་ཁུ་ཁྲོ་ཐུང་གིས་ཁྲིམས་འགོ་བཙུགས་ནི་སྦེ་དེ་ལས་གེ་སར་རྒྱལཔོ་གིས་གསུངས་ཡི་ཟེར་མས། ཡ་ད་ང་བཅས་ཨ་ཁུ་དང་ཚ་བོ་གཉིས་ཧོར་ལུ་དམག་རྐྱབ་པར་འགྱོ་ནི་ཨིན་ཙང་ད་ནི་ཁཝ་ཨ་ནི་སྦེ་རྐྱབ་སྦེ་ལམ་ར་མི་ཐལ། ད་བཞེས་སྒོ་རེ་སྦེ་ཟ་དགོཔ་འོང་མེན་ན་ཟེར། ཏེ་བཞེས་སྒོ་རེ་མ་ཟ་བ་ཅིན་ད་མ་ཧོར་ལུ་དམག་རྐྱབ་ནི་ཕར་བཞག་ང་བཅས་ར་གཉིས་ཀྱི་སྲོག་ཡང་འབྱང་ནི་ཉེན་ཁ་འདུག། ད་མེ་ཅིག་ཕུ་སྦེ་དེ་ལས་ཏེ་བཞེས་སྒོ་རེ་འབད་སྦེ་ཟ་གེ་མེན་ན་ཟེར། ཏེ་གསུངས་ཡི་ཟེར་མས། ཏེ་ཨ་ཁུ་ཁྲོ་ཐུང་གིས་བཏུབ་པས་ཟེར་ཞུཝ་ད་ལུ་ད་དེ་སྦེ་འབད་བ་ཅིན་ཏེ་ང་གིས་མེ་ཕུ་འདི་གི་དོན་དག་ལུ་ཤིང་འཐུ་ཟ་གེ་ཟེར། ཏེ་ཤིང་འཐུ་འབག་འོང་པ་ཅིན་ཏེ་ཨ་ཁུ་ཁྲོ་ཐུང་ཁྱོད་ཀྱིས་ང་བཅས་འབད་བ་ཅིན་འཛི་བའི་གི་རྡོ་ཨ་ནི་ཁྱོད་ཀྱིས་ཐོབ་ཚུགས་ག་ཟེར། ཏེ་ཡང་ཁྱོད་ར་ཤིང་འཐུ་སོང་འཛི་བའི་རྡོ་ང་འཚོལ་གེ་ཟེར། ཡང་ཁྱོད་ར་འཛི་བའི་རྡོ་འཚོལ་སོང་ཤིང་ང་འཐུ་གེ་ཟེར། ད་ཨ་ནི་སྦེ་གསུངམ་ད་ལུ་ཨ་ཁུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་ཨིན་པས་ལགས། ཞེ་ཁོ་གི་ཁ་ཨ་ནི་ཚུན་ཚོད་ཀྱི་མཐོ་ཚད་རི་གི་མགུ་ཏོ་ར་མིག་གིས་མ་མཐོང་མི་གི་ཁ་ཨ་ནི་ཚུན་ཚོད་རྐྱབ་ནང་ལུ་ཁོ་གིས་མེ་ཕུ་ནི་གི་ཤིང་ར་ཐོབ་པ་ཅིན་འདི་ཏེ་རྫིབ་བཙུགས་ནི་གི་རྡོ་འདི་ཏེ་ང་གིས་འཇམ་ཏོང་ཏོ་སྦེ་མཐོང་ཟེར་མནོ་བསམ་བཏང་སྦེ་འབད་ཞིནམ་ཨོ་ལགས་སོ་ཟེར་ལགས་སོ་ཟེར། ད་དེ་སྦེ་འབད་བ་ཅིན་ཚའོ་ར་དེ་ལས་ལོག་བྱོན་མི་མེད། ཤིང་འདི་ཁྱོད་ཀྱིས་འཐུ་ད། དེ་ལས་ཏེ་རྫིབ་པའི་རྡོ་འདི་ང་གིས་ཕྱག་ཞུ་གེ་ཟེར། ད་ཨ་ནི་སྦེ་ཞུ་སྦེ་འབད་ཞིནམ་ཏེ་ཁོང་ར་ཚའོ་དང་ཨ་ཁུ་གཉིས་ཁ་འཆམ་སྟེ་གི་སྦེ་དེ་ལས་གེ་སར་གྱིས་ཤིང་འཐུ་ནི་སྦེ་སྦེ་ཨ་ཁུ་ཁྲོ་ཐུང་གིས་རྫིབ་པའི་རྡོ་འཚོལ་ནི་སྦེ་སྦེ་ད་ཨ་ནི་སྦེ་ཞལ་འཆམ་སྦེ་ཞིནམ་ཏེ་གེ་སར་རྒྱལཔོ་གི་རྟ་རྐྱང་རྒོད་འདི་ལུ་ཞོན་སྦེ་འབད་ཞིནམ་ཆིབས་སྦེ་འབད་ཞིནམ་དེ་ལས་ཏེ་རྒྱ་གར་གྱི་གྲུབ་ཐོབ་80་འདི་ཚུ་ལུ་གསོལཝ་བཏབ། གྲོགས་རམ་སྦེ་བཀུར་ཏེ་གི་སྦེ་དེ་ལས་ཏེ་རྟ་གི་དེ་ལས་མཇུག་མ་ལས་དེ་ལས་ཏེ་རྟ་ཡི་སྤུ་ང་བཅས་ར་བཟུམ་ཅིག་འབད་བ་ཅིན་རྟ་ཡི་མཇུག་མ་སྤ་རི་གང་དེ་ལས་ཚུར་བཞམས་བཞགཔ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་གེ་སར་ཁོ་རའི་གི་སྤྲུལ་པ་དང་དེ་ལས་ཏེ་གྲུབ་ཐོབ་80་གི་ཐུགས་རྗེ་བྱིན་རླབས་ལུ་བརྟེན་ཞིནམ་ལས་ཙན་དན་གྱི་ཤིང་ཕམ་གང་ཐོབ་པའི་གི་ཚུལ་སྦེ་དེ་ལས་ཏེ་གེ་སར་གྱིས་ཨ་ནི་བྱོན་ཡི་ཟེར་ཨིན་པས་ལགས། ད་ཡ་ཨ་ཁུ་ད་འབདན་ང་གིས་ཁཝ་གི་ཚང་ནང་ལས་དེ་ལས་ཏེ་ཤིང་ཡང་དོ་རུང་ཐོབ་མ་ཚད་ཙན་དན་གྱི་ཤིང་ར་ཕམ་གང་ཐོབ་ཅི་སྨ་རེ་ཟེར། དེ་ལས་ཏེ་ནམ་བྱོན་ཟེར་མས། ཏེ་ཨ་ཁུ་ཁྲོ་ཐུང་འདི་དེ་ལས་ཏེ་རྫིབ་རྡོ་འཚོལ་ནི་ཁ་ཟེར་བཞག་སྦེ་དེ་ལས་ཁཝ་གི་ཚང་ནང་ལུ་ལག་པ་གིས་ཁཝ་ཕར་ཕར་བཤབ་ཚུར་ཚུར་བཤབ། ག་དེ་སྦེ་ཁཝ་ཕར་འདི་ཚུར་འདི་ག་དེ་སྦེ་རྐྱབ་རུང་ར་རྡོ་འདི་དེ་ལས་རྩ་དང་སྤུ་ལས་འཚོལ་མ་ཐོབ་ཟེར་སླབ་མས། ལག་པའི་ཁཝ་གིས་ཚིག་ཡུདཔ་ཅིག་ཁ་ལས་དེ་ལས་ཏེ་ཁ་ཡང་དེ་ལས་ཏེ་ཡུདཔ་ཅིག་ཁ་ལས་ང་བཅས་འབད་བ་ཅིན་ཁ་ཡང་འདྲོག་ཆགས། དེ་ལས་ཏེ་རྡོ་ཕུད་རྡོག་ཅིག་ར་ཐོབ་མ་ཚུགས་ཟེར་ཨིན་པས་ལགས། ཁོ་གིས་རྫིབ་རྡོ་ཐོབ་ནི་ཕར་བཞག་རྡོ་ཆུང་ཅིག་ར་ཏེ་འབད་ར་མ་ཚུགས་པར་ལོག་ཚུར་ལོག་འབད་ཞིནམ་ཏེ་གེ་སར་གྱི་སྐུ་མདུན་འོང་སྦེ་ཡ་ད་འབདན་ངེ་གི་ཚ་བོ་ཟེར། ད་རི་གི་གཤོང་དང་དེ་ཚུ་ག་ར་ཁཝ་གིས་གང་སྟེ་སྦེ་ཏེ་རི་མགོ་དང་མཉམ་རི་གི་མགུ་ཏོ་དང་མཉམ་མཉམ་ཡར་སོ་ལོ་ཟེར། ཁཝ་དེ་བཟུམ་གྱི་སྦུག་ལས་རྡོ་རྩ་དང་སྤུ་ལས་ཐོབ་ཐབས་མིན་འདུག་ཟེར། ད་ག་དེ་སྦེ་དྲག་ག་ཟེར་ཞུཝ་ད་ལུ་ཏེ་གེ་སར་གྱིས་སུ་ཨིན་ཟེར་མས། གཞན་ཏེ་ང་བཅས་ར་གཉིས་ཀྱི་རྫིབ་རྡོ་སྦེ་དེ་ལས་ཏེ་རྟ་གི་ཡབ་འདུག་མེན་ན་ལགས། ཨ་ནི་རྟ་གི་ཡབ་ཡོད་དོ་མས། ཏེ་ཨ་ནི་འདི་ཚུ་ཁོང་དཔོན་གྱི་རིགས་འབད་ནི་འདི་གིས་རྟ་གི་ཡབ་འདི་ཚུ་ཏེ་གསེར་གྱི་སྦེ་བརྡུང་སྟེ་ཡོད་དོ་མས། ཏེ་ཨ་ནི་ཚུ་བཙུགས་པ་ཅིན་བཏུབ་ནི་ཨིན་པས་ཟེར། དེ་འབདཝ་ད་ལུ་ཏེ་འདི་ནང་བཙུགས་ད་པ་ཅིན་མེ་གིས་འཚིག་སྦེ་ཏེ་ང་བཅས་གཉིས་ཧོར་གྱི་དེ་ལས་ཏེ་གུར་དཀར་གྱིས་གཙོས་པའི་གི་ཧོར་གྱི་དེ་ལས་འདི་ཚུ་གི་དམྱལ་བ་ལས་མར་ཏེ་གནོད་ནི་གི་མེད་ཐབས་མེདཔ་ཅིག་ཨིན། དེ་ལུ་དགྲ་ལྷ་ཁོག་ཁོག་ཅིག་ཨིན་ཟེར། དེ་མེ་བཏང་ད་པ་ཅིན་ཏེ་རྟེན་འབྲེལ་འཁྲུག་ཡང་འོང་ཟེར། ད་དེ་གིས་མི་བཏུབ་པས་ཟེར། དེ་ར་མ་ཚད་ཏེ་ད་ཅི་ལས་ར་ང་བཅས་ར་གཉིས་ཁ་ཟས་བརྗེ་འགྱོཝ་ཨིན། ཤིང་ང་འཐུ་ནི་སྦེ་རྡོ་འདི་ཁྱོད་ར་གིས་འབག་འོང་ནི་སྦེ་ཁ་ཟས་སོང་ཡི། ད་ཁྱོད་ར་རྡོ་འདི་ག་ཏེ་ལས་འབག་འོང་ནི་ཨིན་ན་ག་ཏེ་ལས་འབག་འོང་ནི་ཨིན་ན་ཁྱོད་ར་ཨིན། ཏེ་ཨིན་ཅི་མིན་ཅི་ར་ཁྱོད་ར་གི་སྐལ་བ་ར་ཨིན། ཏེ་ཁྱོད་ར་ལུ་ཕོགཔ་ཨིན་ཟེར། ད་རྡོ་ཐོབ་ར་མ་ཐོབ་པ་ཅིན་ཏེ་པུས་མོ་འདུག་མེན་ན་ཟེར། ད་ཨ་ནི་པུས་མོ་འདི་རྫིབ་སྦེ་བཙུགས་ད་གེ་མེན་ན་ཟེར། ཨ་ཁུ་ཁྱོད་ར་ལུ་པུས་མོ་གཉིས་འདུག་ཟེར། ཏེ་ཁྱོད་ར་གིས་ཁྱོད་ཁ་ཐུག་ལས་པུས་མོ་གཉིས་སྟོན་ཟེར། ད་གཅིག་འདི་ཏེ་གཞན་འདི་ང་ལུ་མི་ཕོག་པས། ཏེ་ཨིན་རུང་ཁྱོད་ཨ་ཁུ་མས། ང་ཚའོ་མས། དེ་འབད་ནི་འདི་གིས་ཁྱོད་ཀྱི་པུས་མོ་གཉིས་འདི་རྫིབ་སྦེ་བཙུགས་ད། དེ་ལས་གཅིག་ངེ་གི་པུས་མོ་འདི་བཙུགས་གེ་ཟེར། ད་ང་གིས་ད་རིས་ངེ་གི་པུས་མོ་འདི་བརྙ་སྦེ་ཏེ་ཁྱོད་ལུ་བརྙ་བཅུག་གེ་ཟེར་གསུངམ་ད་ལུ་ཏེ་ཨ་ཁུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་མས། ཏེ་འདི་ཏེ་ཟེར། ཁོ་གིས་པུས་མོ་གཅིག་བཙུགས་ཚུགས་པ་ཅིན་ཏེ་ང་གིས་གཉིས་ག་ཅི་སྦེ་བཙུགས་མི་ཚུགས་ནི་ཟེར། ཟུག་འདི་འདྲ་འདྲ་ར་བྱུང་ཟེར་མནོ་བསམ་བཏང་སྦེ་དེ་ལས་ཏེ་བཏུབ་པས་ལགས་ཟེར། ད་ཨ་ནི་སྦེ་ཞུ་བའི་ཤུལ་དེ་ལས་ཁོང་ར་དེ་ལས་ཏེ་ཨ་ཁུ་དང་ཚའོ་གཉིསཔོ་འདི་རྫིབ་ཀྱི་ཚང་མ་སྦེ་དེ་ལས་ཏེ་པུས་མོ་ཨ་ཁུ་ཁྲོ་ཐུང་གི་པུས་མོ་གཉིས་གེ་སར་གྱི་པུས་མོ་གཅིག་བཙུགས་ཞིནམ་སྦེ་དེ་ལས་ལྟག་ལུ་ཏེ་རྫམ་ཅིག་བཀལ་སྦེ་དེ་ལས་འོག་ལས་ཙན་དན་གྱི་ཤིང་བཙུགས་ཏེ་གི་སྦེ་མེ་ཕུ་ཡི་ཟེར་མས། ཏེ་མེ་ཕུཝ་ད་ལུ་ཏེ་ཨ་ཁུ་ཁྲོ་ཐུང་གི་སྤྲུལ་པ་ཡོད་ནུས་པ་ཡོད་ནི་དེ་གིས་ཨ་ཁུ་ཁྲོ་ཐུང་གི་པུས་མོ་གཉིསཔོ་འདི་ཆུ་སྦེ་བསྒོམས་ཏེ་ཨ་ནི་ཆུ་གི་ཟད་པར་ཆུ་ཡི་ཏིང་ངེ་འཛིན་ཟེར་མི་འདི་ལུ་ཨ་ནི་གི་བསྐྱེད་རིམ་འདི་ལུ་བསྒོམས་ཏེ་སྡོད་ཅི་ཟེར་མས། པུས་མོ་གཉིསཔོ་འདི་ཏེ་ད་ཨ་ནི་འབད་ནི་འདི་གིས་ཧེ་མ་ཆུ་སྦེ་བསྒོམས་ཏེ་འདི་མ་ཚ་ཟེར་མས། གེ་སར་རྒྱལཔོ་གི་པུས་མོ་འདི་རྡོ་སྦེ་བསྒོམས་ཏེ་སྡོད་ཅི་ཟེར་ཨིན་མས་ལགས། བསྒོམ་སྦེ་བཞུགས་ཅི་ཟེར་མས། ད་ཨ་ནི་སྦེ་ར་བཞུགས་ད་ཡུདཔ་ཅིག་ཁ་ལས་དེ་ལས་ཏེ་ཙན་དན་གྱི་ཤིང་གི་ཆུ་དྲོད་བཏང་བའི་སྒང་ལས་དེ་ལས་ཨ་ཁུ་ཁྲོ་ཐུང་གི་པུས་མོ་འདི་དེ་ལས་ཏེ་ཆུ་སྦེ་བསྒོམ་དགོ་པས་ནི་འདི་གིས་ཆུ་དྲོད་བཏང་སྟེ་ཏེ་ཆུ་འདི་དྲོད་བཏང་བའི་སྒང་ལས་ཆུ་ཚ་ཏོམ་ཐལ་སྒང་ལས་ཨ་ཁུ་ཁྲོ་ཐུང་གི་པུས་མོ་ཡང་ཚ་ཏོམ་ཐལ་ཏེ་གི་སྦེ་ཚ་བའི་ཟུག་གིས་ཏེ་རྡོ་འདི་དེ་ལས་ཏེ་ཚཝ་ད་དེ་མི་གི་ལོ་རྒྱུས་མིན་འདུག་སྨོ་ཤིག་ལགས། དེ་ལས་ཨ་ཁུ་ཁྲོ་ཐུང་དེ་ལས་ཏེ་པུས་མོ་ཆུ་སྦེ་སྤྲུལ་སྡོད་མི་འདི་ཆུ་ཚ་ཏོམ་སྦེ་ཁོལ་སྒང་ལས་དེ་ལས་ཏེ་ དེ་ལས་ཏེ་ན་ཟུག་གིས་བཟོད་མ་ཚུགས་པར་དེ་ལས་ཏེ་ཨ་ནི་སྦེ་འདྲེན་མ་ཚུགས་པར་ཡུདཔ་ཐེངས་ཅིག་རྩ་འགེངས་སྡོད་པའི་བར་ན་ར་ཆུ་འདི་ཤུགས་སྦེ་ཁོལ་ཞིནམ་ཡར་ལས་མར་ཆུ་འབག་ལུས་པ་མ་ཚད་ཏེ་ཆུ་འདི་ཤུགས་སྦེ་ཁོལཝ་ད་ཁོ་པུས་མོ་ཆུ་སྦེ་བཀྲུ་སྡོད་དེ་འབད་ནི་འདི་གིས་ཆུ་འདི་ཡར་ལས་མར་འབག་ལུས་པའི་ཤུལ་དེ་ལས་ཏེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཤ་དང་པགས་ཀོ་འདི་ཚུ་ག་ར་ཚིག་སྟེ་གི་སྦེ་དེ་ལས་ཏེ་ཁོལ་ད་ཡི་ཟེར་མས། ནང་ཁོག་ནང་གི་རྐང་འདི་ཚུ་ཡང་ཁོལ་ཁྲག་འདི་ཚུ་ཡང་ཁོལ་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་རྩ་དང་སྤུ་ལས་ར་ལམ་འགྱོ་མ་ཚུགསཔ་ཐལ། དེ་ལས་ཏེ་ཨ་ནི་འབད་མ་ཚུགས་པར་ཟུག་གིས་འབད་མ་ཚུགས་པར་པུས་མོ་ཚུར་འཐེན་འཐེནམ་ཨིན་ཟེར་མས། ཟུག་གིས་འབད་མ་ཚུགས་པར་པུས་མོ་ཚུར་འཐེན་མི་ཟེར་ད་འབད་བ་ཅིན་ཡར་རྫིབ་ཁར་ཡོད་མི་གི་ཆུ་ཁོལ་ཁོལཝ་འདི་རྐང་ལག་རྫམ་འདི་ཏེ་སྦོ་ཏོ་རེ་འགྱོ་སྟེ་གི་འབད་ཞིནམ་ཨ་ཁུ་ཁྲོ་ཐུང་གི་ཀླད་དུ་ཁ་ལས་མར་ལུ་དེ་ལས་ཏེ་བླུག་བཏང་ཡི་ཟེར་མས། བླུག་བཏང་ཞིནམ་དེ་ལས་ཏེ་ཀླད་དུ་འདི་ཚིག་ཡར་སོ་ཡི་ཟེར་ཨིན་པས་ལགས། ཆུ་གིས་ཚིག་སྟེ་གི་སྦེ། ད་ཨ་ནི་སྦེ་ང་ལས་དེ་ལས་ཏེ་རྩ་དང་སྤུ་ལས་ར་རྐངམ་ཡར་ལོང་མེད་པར་འགྱོ་སྟེ་གི་སྦེ་ཏེ་འགྱོ་ཡི་ཟེར་མས། ཏེ་ཨིན་རུང་གེ་སར་གྱིས་ཏེ་ཐུགས་རྗེ་ཆུང་ཀུ་ཅིག་གནང་བྱིན་རླབས་ཆུང་ཀུ་ཅིག་མཛད་ཅི་ཟེར་མས། ད་ལྟོ་ལས་ར་ཁོ་གི་ཁྲིམས་འདི་ཨ་ནི་ཐེམ་པ་བཅུ་པོ་རྫོགས་སྦེ་བཏང་ད་པ་ཅིན་ཁོ་མི་བཏུབ་ཟེར། དོ་རུང་ད་ལྟོ་འདི་ཨ་ནེམ་ཅིག་སྦེ་བཞག་ཞིནམ་ལས་ནམ་ཅིག་གི་ཚེ་གི་ཧོར་ལུ་དམག་ངོ་མ་སྦེ་རྐྱབ་པའི་གི་སྐབས་སུ་ལུ་ཨ་ནི་ས་ཟུར་ཁ་ཅིག་ནང་འཁྱིད་ཞིནམ་ལས་ཨ་ཁུ་ཁྲོ་ཐུང་འདི་ད་ང་བཅས་བཟུམ་ཅིག་འབད་བ་ཅིན་རྟ་འཚོ་མི་གི་ཨ་ནི་དཔོན་སྦེ་བཞག་ཞིནམ་ལས་ཨ་ནཱ་ལུ་ཁོ་གྲོགས་སྦེ་ཁོ་གི་སྡིག་པ་ལྷག་འགྱོ་འདི་ད་ཨ་ནི་ཁར་སྦྱང་དགོཔ་བཟུམ་ཅིག་འདུག་ཟེར། ད་ཨ་ནི་གི་སྐབས་ལུ་དོ་རུང་ཁོ་ཚར་གཅིག་གྲོགས་སྦེ་བཅུག་ནི་མས། ད་རེས་ལས་ར་ཁོ་རྐངམ་འདི་མ་པ་ལས་ར་ཡར་ར་ལོང་མ་ཐེབས་སྦེ་བཏང་ད་པ་ཅིན་དོ་རུང་ལོག་ཤུལ་མ་ཁོ་ལུ་ཏེ་དེ་བཟུམ་གྱི་སྡུག་བསྔལ་འདི་མྱོང་མ་བཅུག་པ་ཅིན་ཁོ་གི་སྒྲིབ་པ་འདི་སྦྱང་མི་ཚུགས་ནི་མས་ཟེར་མནོ་བའི་ཐུགས་བཞེད་གནང་སྟེ་གི་སྦེ་ད་ལས་ཀྱི་ལྷག་མ་འདི་ཁྲིམས་ལྷག་འགྱོ་འདི་ཨ་མ་བཏང་ནི་སྦེ་ད་ཡང་ནི་ངན་པ་སེམས་ཁར་ཕོག་སྟེ་གི་ཚར་གཅིག་གཅོད་བཅུག་དགོ་པས། ཁོ་སེམས་ཁར་དྲན་པ་ཅིག་ཐོབ་བཅུག་དགོ་པས་ཟེར་ཐུགས་བཞེད་གནང་མི། དེ་ལས་ཏེ་རྐངམ་འདི་ཞཝ་ར་མ་འགྱོ་ཅིག་སྦེ་དེ་ལས་ཏེ་རུ་ཏོ་འདི་ལུ་གནོདཔ་མེདཔ་ཅིག་སྦེ་ཕྱི་ཁ་གི་པགས་ཀོ་དང་དེ་ལས་ཨ་ནི་ཚུ་ཚིག་འགྱོ་མ་གཏོགས་ཅིག་ལུ་ཏེ་ནང་ན་རུ་ཏོ་འདི་ལུ་དེ་ལས་ཏེ་སྐྱོན་ར་མ་རྐྱབ་ཅིག་སྦེ་དེ་ལས་ནང་ན་ལས་གེ་སར་གྱིས་དེ་ལས་བྱིན་རླབས་འདི་ཨ་ནི་སྦེ་མཛད་གནང་ཡི་ཟེར་ཨིན་པས་ལགས། ད་དེ་ལས་ཨ་ནཱ་ལུས་སྦེ་འབད་ཞིནམ་ལས་དེ་ལས་ཏེ་ཁོང་ར་དེ་ལས་ཏེ་ཨ་ཁུ་དང་ཚའོ་གཉིས་དེ་ལས་ཏེ་ཧོར་ལུ་བྱོན་མ་ཚུགས་པའི་གི་ཚུལ་སྦེ་ཏེ་ཧོར་ལུ་འགྱོ་བར་འགྱོ་ནི་མིན་ནུག་ཟེར། ད་ཨ་ཁུ་ཁྱོད་འདི་ད་ཏེ་ཁྱོད་ཀྱི་རྐངམ་དེ་ལས་ཏེ་ཧོར་ལུ་དམག་རྐྱབ་ནི་ཕར་བཞག་ཁྱོད་རའི་གི་ལམ་ར་འགྱོ་མ་ཚུགས་པའི་རྐངམ་ར་ཡར་འཐུ་མ་ཚུགས་པའི་གི་ཏེ་གདོང་ཁ་ཁར་ཤརཝ་ཨིན་པས། ད་ཧོར་ལུ་འགྱོ་བ་ཅིན་འདི་ང་བཅས་གཉིས་ཆ་ད་མ་ཞབས་འདྲེན་འབད་ནི་ཨིན་མས། ད་ཧོར་ལུ་མ་འགྱོ་བར་སྦེ་ལོག་སྟེ་གི་སྦེ་གླིང་ལུ་ལོག་དགོཔ་འདི་མེན་ན་ཟེར་མི་གི་ལོ་རྒྱུས་འདི་ཚུ་སླབ་ད་ལུ་དེ་ལས་ཨ་ཁུ་ཁྲོ་ཐུང་འདི་ཏེ་ཧེང་སྐལ་ར་སེམས་དགའ་སྟེ་གི་སྦེ་འབད་ཞིནམ་ཨིན་མས་ཟེར། ད་ཧོར་ལུ་འགྱོ་བྱིན་མི་ནི་མས། ད་ཏེ་གླིང་ལུ་དེ་ལས་འགྱོ་བ་ཅིན་དྲག་ནི་མས་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། ཏེ་ངོ་མ་འདི་ད་ཨ་ནི་དེ་ལས་ཏེ་གེ་སར་གྱིས་ཨ་ཁུ་ཁྲོ་ཐུང་གི་ཁྲིམས་འདི་ད་ཨ་ནི་བཏང་ནི་སྦེ་ཨིན་པས། ཏེ་མར་ལུ་འཛོམས་ས་ལུ་མ་བཏང་མི་འདི་དེ་ལས་ཏེ་དང་པ་ཁོ་ར་དེ་ལས་ཏེ་དཔོན་ཨིན་མས་སྨོ་ཤིག། ཨ་ཁུ་ཁྲོ་ཐུང་འདི་དཔོན་ཨིན་པས། དེ་ལས་གཉིས་པ་ཟེརཝ་ད་ལུ་དེ་ལས་ཏེ་སྐུ་འཁོར་ཨིན་པས། དེ་ལས་ཏེ་དེ་སྦེ་མི་བཏུབ་པས་ཏེ། ཨིན་རུང་ཁོ་ལུ་ཁྲིམས་ཅིག་མ་བཏང་པ་ཅིན་མི་བཏུབ་པས། ཏེ་མར་མི་སྦོམ་འདི་ཁྲིམས་བཏངམ་ད་ལུ་ཁྲིམས་འདི་བཏང་དགོ་པས། མི་སྦོམ་འདི་ཚུ་སྐུ་འཁོར་ཨིན་རུང་རྒྱལཔོ་ཨིན་རུང་དེ་ལས་བློན་པོ་ཨིན་རུང་ཁྲིམས་འདི་ཕོག་པས། ཁྲིམས་ལས་འགལ་བ་ཅིན། དེ་འབདཝ་ད་ལུ་ཏེ་དེ་ཚུ་གི་ཁྲིམས་འདི་མི་ཉམ་ཆུང་ཚུ་གི་གདོང་ཁར་དང་འབངས་མི་སེར་ཚུ་གི་གདོང་ཁར་འོག་ལས་འདི་ཚུ་གདོང་ཁར་ཁྲིམས་བཏང་པ་ཅིན་དེ་ལམ་ལུགས་དང་འགལ་བ་ཨིན་མས་པ། ད་ཨ་ནི་འབད་ནི་འདི་གིས་ཨ་ཁུ་ཁྲོ་ཐུང་གི་ཁྲིམས་འདི་གེ་སར་གྱིས་ཏེ་ཁོ་གིས་བཏངམ་མེན་པས། ཏེ་ཨ་ཁུ་ཁྲོ་ཐུང་ཁོ་ར་གིས་འབད་འབད་དོན་དུ་ངོ་མ་འདི་ཁོ་ཁྲིམས་ཨིན་པས། ད་ཨ་ནི་འབདཝ་ད་ལུ་གེ་སར་གྱིས་ཆུ་བསྐོལ་ཏེ་བླུག་བླུགཔ་མེན་མས་སྨོ་ཤིག་ལགས། དེ་བཟུམ་སྦེ་རུ་ཏོ་མེ་བཙུགས་བཙུགསཔ་མེན་མས། མེ་བཏང་བཏངམ་མེན་མས། དེ་ཚུ་ག་ར་ཨ་ཁུ་ཁྲོ་ཐུང་ཁོ་ར་གིས་ཚ་ཁ་མ་ཚུད་པར་ཨ་ནི་སྦེ་འབདཝ་སྦེ། དེ་ལས་ཡར་རྒྱ་ཧོ་ཤེས་ཐོན་ལྕགས་ཁ་ཤེས་ཐོན་མི་འདི་ཚུ་ཡང་ག་གིས་མ་ཤེས་པས། ཁོ་ར་གི་ཨམ་འདི་ཨམ་ཅུ་གིས་མ་ཤེས་པས། ད་ཨ་ནི་བཟུམ་སྦེ་ཁྲིམས་བཏང་ནི་བཏང་སྦེ་འབད་ཞིནམ་ད་ཨ་ཁུ་གེ་སར་གྱིས་དེ་ལས་ཏེ་ཨ་ཁུ་ཁྲོ་ཐུང་གི་འདི་འཐུ་ཞིནམ་སྦེ་དེ་ལས་ཁོ་རའི་གི་རྟ་འདི་ཁར་བཀལ་སྦེ་ཏེ་གེ་སར་ཁོ་ར་དང་གཅིག་ཁར་སྦེ་འབད་ཞིནམ་ཏེ་ལོག་སྟེ་གི་སྦེ་ཏེ་ཡར་ཨ་ཁུ་ཁྲོ་ཐུང་ཁོ་རའི་གི་ཕོ་བྲང་དེ་ལས་ཏེ་ཕོ་བྲང་སོ་རྫོང་ཟེར་མི་ནང་བསྐྱལ་སྦེ་དེ་ལས་ཁོ་རའི་གི་ཨམ་བཙུནམོ་ལྡན་བཟའ་ཟེར་མི་འདི་ལུ་ད་ཨ་ནི་སྦེ་དེ་ལས་ཏེ་རྩིས་སྤྲོད་ཡི་ཟེར་མས། ད་ངེའི་ཨ་ཁུ་འདི་ད་ཁོ་རའི་གི་འབད་བཞག་གི་སྦེ་ཁོ་རའི་གི་ཉེས་འདི་གིས་སྦེ་ཁོ་རའི་གི་རྐངམ་མེ་བཏང་ས་ཁོ་རའི་གི་ཏེ་བརྟག་ཞིབ་མི་བྱེད་པར་ཐབ་ཐོབ་བཏང་སྦེ་ཡི་ཟེར། རྐངམ་ཚུར་འཐུ་ཡི་ཟེར། ཏེ་རྫིབ་ཁ་གི་འདི་ཡོད་མི་གི་ཏེ་འདི་རྫམ་ཆུ་ཁོལ་ཁོལ་འདི་བོ་ཏོ་རེ་ཀླད་དུ་ཁར་བླུགས་སྦེ་ད་ང་བཅས་གཉིས་ཧོར་ལུ་འགྱོ་ཐབས་མེདཔ་བཟོ་ཡི། ད་ཨ་ཁུ་འདི་ཁྱོད་ཀྱིས་སྨན་བཅོས་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ཏེ་རྩིས་སྤྲོད་ཨིན་ཟེར་ཅི་རུང་ར་ཏེ་ལོ་གཅིག་གི་རིང་ཨ་ཁུ་ཁྲོ་ཐུང་ཤ་དང་པགས་ཀོ་འདི་ཚུ་རྩ་དང་སྤུ་ལས་དྲག་མ་བཏུབ་པར་སྨན་བཅོས་ག་དེ་སྦེ་འབད་རུང་འབད་ག་དེ་སྦེ་འབད་རུང་འབད་ཨ་ནི་གི་ན་ཟུག་མ་ཐེག་པར་ལོ་གཅིག་མན་ཆད་ནང་ར་ཏེ་འགྱོ་སྡོད་དགོཔ་བྱུང་ཡི་ཟེར་ཨིན་པས་ལགས། ཨ་ནི་ངོ་མ་འདི་ད་གེ་སར་རྒྱལཔོ་གིས་ཁོ་གིས་འབད་མི་གི་ཏེ་ལས་སྡིག་སྒྲིབ་འདི་ཚུ་དག་ནི་དང་དེ་ལས་ཁོ་རའི་གི་འགྱོད་པ་ལཱ་ངན་པ་འདི་ལུ་འགྱོད་པ་སྐྱེ་བཅུག་ནི་གི་དོན་དག་ལུ་ཨིན་པས་ལགས། ཏེ་ལོ་གཅིག་དེ་ལས་ཏེ་ཤ་དང་པགས་ཀོ་གི་ཟུག་གིས་འདི་མ་ཚུགས་པར་ཏེ་མན་ཆད་ནང་ར་ད་ཨ་ནི་སྦེ་སྡོད་དགོཔ་བྱུང་མི་སྐབས་སུ་ལུ་ཏེ་གེ་སར་གྱིས་གསུངས་ཡི་ཟེར་མས། ཡ་ཨ་ཁུ་ཟེར། ཨ་ནི་འདི་ང་གིས་དང་ཅིག་སླབ་ཅི་མེན་ན་ཟེར། ང་བཅས་ཚ་བོ་དང་ཨ་ཁུ་གཉིས་ཀྱི་བར་ན་གུ་ལུ་ཕྱི་གི་ལཱ་འབད་དགོཔ་ནང་གི་ལཱ་འབད་དགོཔ་གསང་བ་གི་ལཱ་ཨིན་ཟེར་འབད་དགོཔ་ལེ་ཤ་ཡོད་ཟེར། ཏེ་ཕྱི་གི་ལཱ་འདི་ཁྱོད་ཀོ་གི་སྦུག་ལུ་ཡིབ་སྡོདཔ་ད་ལུ་ཏེ་ཚ་བོ་ང་གིས་ཁྱོད་ཀྱི་སྟག་ལས་མར་ཞོན་ཡིབ་སྟེ་གི་སྦེ་ཨ་ནི་ཁྱོད་དབུགས་བཏང་མ་ཚུགས་བཟོ་མི་འདི་ཨིན་ཟེར། ནང་གི་ལཱ་འདི་དེ་ལས་ཏེ་རྒྱཝ་ཁ་ཤས་ཡར་ཡར་འཐེན་མར་མར་འཐེན། དེ་ལས་ཏེ་ལྕམ་པ་ཁ་ཤས་ཡར་ཡར་དྲུད་མར་མར་དྲུད་འབད་མི་འདི་ཨིན་ཟེར། གསང་བའི་གི་ལཱ་འབད་དགོ་ཟེར་སླབ་མི་འདི་ཨ་ནི་ཨིན་སྨ་རེ་ཟེར། ད་དེ་གིས་རྫོགསཔ་ཨིན་ན་ཟེར་བ་ཅིན་མི་རྫོགས། དོ་རུང་ནམ་ཕུགས་ལུ་ཞི་བ་གི་ལཱ་ཟེར་མི་ཅིག་ཡོད་ཟེར། ཨ་ནི་ང་བཅས་ཨ་ཁུ་དང་ཚ་བོ་གཉིས་ཀྱི་བར་ན་གུ་ལུ་ནམ་ཕུགས་ལུ་ཧོར་གྱི་ཡང་ན་ཧོར་དང་གླིང་དམག་མཇུག་བསྡུ་ཚརཝ་ད་ལུ་ཡང་ན་ཧོར་དང་གླིང་དམག་འཐབ་པའི་གི་དུས་ཚོད་ཅིག་ཤར་འོང་། ཨ་ནི་གི་དུས་ཚོད་ནང་ལུ་ཞི་བ་གི་ལཱ་ཟེར་མི་ཅིག་ཡོད་ཟེར། ཨ་ཁུ་ཁྲོ་ཐུང་ལུ་ཨ་ནི་སྦེ་གསུངས་ཡི་ཟེར་ཨིན་མས་ལགས། དེ་ལས་གེ་སར་རྒྱལཔོ་ཁོ་ར་དེ་ལས་ཐེངས་མ་གཅིག་ཧོར་ལུ་མ་བྱོན་པར་སྦེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཟླཝ་10་ཨིན་པས་ལགས། ཟླཝ་10་པའི་གི་ཏེ་ཡར་ངོ་གི་ཚེས་10་ལུ་དེ་ལས་གེ་སར་རྒྱལཔོ་ཁོ་རའི་གི་ཕོ་བྲང་ད་ཨ་ནི་ནང་ལུ་སེང་འབྲུག་སྟག་རྩེ་ཟེར་མི་འདི་གི་ནང་ན་ལུ་དེ་ལས་འབདན་ཏེ་གླིང་དཀར་སྟོད་ཀྱི་མི་མང་ག་ར་གིས་མཐུན་སྣང་དུ་གྲུབ་པ་སྦེ་ངོ་མ་སྦེ་མཇལ་ས་ཡོདཔ་སྦེ་དེ་ལས་ཏེ་ཆིབས་རྐྱང་གི་ཆིབས་རྐྱང་གི་འདི་ལུ་ཆིབས་སྦེ་འབད་ཞིནམ་ད་ཨ་ནི་ནང་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་ནང་ཕེབས་སྦེ་འབད་ང་ལས་ཏེ་དེ་གི་ནངས་པ་དྲོ་པ་དེ་ལས་ཏེ་ཉིམ་རྩེ་ཤརཝ་དང་སྦྲགས་ཏེ་གི་སྦེ་ཉིམ་འདི་ཕོ་བྲང་སེང་འབྲུག་སྟག་རྩེ་ལུ་ད་ཨ་ནི་ཕོགཔ་དང་དུས་མཉམ་དུ་དེ་ལས་ཏེ་གེ་སར་རྒྱལཔོ་ནཱ་བྱོན་ཡི་ཟེར་མི་གི་བརྡ་མཚོན་ལུ་ཏེ་ཕོ་བྲང་ནང་ཡོད་མི་འདི་ཚུ་གིས་ཕྱོགས་བཞི་མཚམས་བརྒྱད་ཨ་ནི་ཕར་ལུ་དར་ཕྱར་གདུགས་དང་རྒྱལ་མཚན་འདི་ཚུ་དེ་ལས་ཏེ་ལྕགས་རི་འདི་ཚུ་མ་བཏུབ་བཏུབ་སྦེ་རྐྱབ། དེ་ལས་ཏེ་འབད་ང་ལས་དེ་ལས་ཏེ་ཕོ་བྲང་འདི་འོད་ཐོན་གསེར་ཏོག་འདི་ཁ་ལུ་ཉི་མའི་གི་འོད་ཕོག། དེ་ལས་ཏེ་འདི་ཁ་ལས་ཕར་ལུ་དེ་ལས་ཏེ་སྤྱིར་བཏང་གི་མི་འདི་ཚུ་གིས་ཨ་ནི་སྦེ་ཁ་ལུ་དེ་ལས་ཏེ་མཆོད་པའི་ལྷ་མོ་དང་འདི་ཚུ་གིས་དར་གཡུ་རྒྱ་གླིང་ཕུ་རོལམོ་བརྡུང་། དེ་ཁ་ལས་མར་ལུ་འཇའ་དང་འོད་ཀྱི་གུར་འདི་ཚུ་ཕུབ། བར་ན་ཀོ་ལས་མེ་ཏོག་གི་ཆརཔ་འདི་ཚུ་ཕབ། དེ་ལས་འོག་ཕྱོགས་ཀླུ་ལས་ཏེ་ཀླུ་འདི་ཚུ་གིས་དེ་ལས་ཏེ་ཕྱག་དང་དེ་ལས་ཏེ་མེ་ཏོག་འདི་ཚུ་མ་འདྲཝ་མ་འདྲཝ་སྦེ་ཕུལ་སྦེ་ཏེ་ཨ་ནི་བཀྲ་ཤིས་པའི་གི་ངོ་མཚར་གྱི་རྟགས་མཚན་འདི་ཚུ་ལེ་ཤ་ར་གླིང་དཀར་ལུ་བྱུང་ཡི་ཟེར་མས། ད་ཨ་ནི་བྱུང་མི་གི་སྐབས་ལུ་དེ་ལས་ཏེ་གླིང་གི་ཕུ་དང་གཞི་དང་ནཱ་ལས་ཕར་ཐག་རིང་ས་ལས་ཕར་སྡོད་མི་འདི་ཚུ་དེ་ལས་ད་འབདན་ཐེ་ཚོམ་ག་ནི་མེད་པར་གླིང་དཀར་སྟོད་ལུ་གེ་སར་འདི་ལོག་ཐེ་རི་བ་རི་ཕེབས་ར་ཕེབས་ནུག་ཟེར་ག་ར་གིས་ཨ་ནི་སྦེ་མནོ་བསམ་བཏང་ཡི་ཟེར་ཨིན་པས་ལགས། དེ་ལས་འབདན་ཏེ་ད་གླིང་དཀར་སྟོད་ལུ་ཡོད་མི་གི་གེ་སར་རྒྱལཔོ་ཁོ་ར་གི་ཨ་ཁུ་སྤྱི་དཔོན་དེ་ལས་ཏེ་གེ་སར་གྱི་མ་ཡུམ་འགོག་བཟའ་ལྷ་མོ་དེ་ལས་ཏེ་དར་འཕེན་ཟེར་དེ་ནང་གི་དཔོན་གྱི་རིགས་ཨིན་ལགས། དེ་ལས་ཏེ་ཉི་འབུམ་ཟེར་ཨ་ནི་དར་འཕེན་ལུ་ཉི་འབུམ་ལོ་ཟེར་མི་ཚུ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རྒྱལ་པོའི་གི་སྲས་ར་ཨིན་ལགས། དེ་ནང་གི་དཔོན་གྱི་རིགས་ར་ཨིན་ལགས། དེ་ལས་ཏེ་དགའ་བདེ་ཟེར་མི་འདི་ཚུ་དེ་ལས་ང་བཅས་འབད་བ་ཅིན་དམག་གི་དམག་དཔོན་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཡོད་མི། དེ་ལས་ཏེ་གུང་པ་ཁྲོ་རྒྱལ་ཟེར་དཔའ་རྩལ་ཟླ་བ་ཟེར་འདི་ཚུ་གིས་གཙོས་པའི་གི་སྟག་ཤར་གཞོནམ་སྐྱེས་པ་ཕོ་ཡི་རིགས་ད་དེ་ལས་ཏེ་ཨ་ཁུ་ཕོ་རྒནམ་ནུ་གཅུང་ཨ་ནི་གནས་ཚང་དེ་ལས་ཏེ་ཆ་ཚང་སྦེ་དེ་ལས་ཏེ་གཅིག་ཁར་འཛོམས། དེ་ལས་ཏེ་གཟབ་སྤྲོས་འདི་དེ་ལས་རང་གི་རང་ནང་ལུ་ག་དེ་ཡོད་མི་གི་རྒྱུ་ནོར་ལོངས་སྤྱོད་བསགས་བསགས་འདི་འདི་ཡོད་མི་འདི་ཚུ་ག་ར་འབག་སྟེ་གི་སྦེ་འབད་ཞིནམ་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཕྱག་དབང་བཅར་སྦེ་ཕྱག་འཚལ་མཇལ་དར་འདི་ཚུ་ཕུལ་སྦེ་འབད་ཞིནམ་དེ་ལས་ཏེ་ག་ར་ཡར་ལུ་གཡས་ཐོབ་ས་ལས་ཕར་གཡས་ལུ་བཞུགས། གཡོན་ཐོབ་ས་ལུ་གཡོན་ལུ་བཞུགས། གོང་གྲལ་ལས་ཕར་ཐོབ་མི་ཚུ་གིས་གོང་གྲལ་ལས་མར་བཞུགས་སྦེ་ད་ཨ་ནི་སྦེ་སྡོད་པའི་ནང་ན་ལུ་ཏེ་མ་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་ཤེལ་དཀར་གྱི་སྒྲོལ་མ་དཀར་མོ་གི་དེ་ལས་ཏེ་ཏེ་ག་ཅི་ལོ་མ་ཡུམ་འགོག་བཟའ་ལྷ་མོ་འདི་གིས་ཤེལ་དཀར་ལས་གྲུབ་པའི་གི་དེ་ལས་སྒྲོལ་མ་གི་སྐུ་ཅིག་ཏེ་གེ་སར་ལུ་ཕྱག་རྟེན་སྦེ་ཕུལ་ཡི་ཟེར་མས། ཕྱག་མཇལ་བཟུམ་ཅིག་སྦེ། ཨ་ནི་གི་སྐབས་ལུ་དེ་ལས་ཏེ་ག་ར་འཛོམས། ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྦེ་ད་ཨ་ནི་སྦེ་གི་དུས་ཚོད་ནང་ལུ་དེ་ལས་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་རྟ་མགོ་གི་རལཔ་འདི་ཁ་ལས་ཏེ་རྒྱབ་ཁ་ལས་མར་བརྐྱང་སྦེ་འབད་ཞིནམ་ཏེ་བོད་ཀྱི་འབད་ནི་འདི་ཕོ་སྐྱེས་འདི་ཚུ་ལྕགས་རིངམོ་སྦེ་བཞག་མས་པ་ལགས། ད་ཨ་ནི་གླུ་འདི་ཏེ་དལ་བ་རིང་མོ་ཟེར་ཏེ་ཨ་རྒས་དེ་ལས་ཏེ་ལོ་རྒས་སོང་ནི་འདི་གིས་ཞབས་ཁྲ་འདི་ང་བཅས་ར་བཟུམ་ཅིག་གཞུང་ནང་བཟུམ་ཅིག་སྦེ་གླུ་འདི་ཏེ་རོལ་རོལམ་སྦེ་ད་ཨ་ནི་སྦེ་འཐེན་ཞིནམ་སྦེ་ཏེ་ལོ་རྒྱུས་ཅིག་གླུ་ཅིག་ཨ་ནཱ་ཕུལ་ཟེར་ཨིན་པས་ལགས། ད་གླུ་འདི་བཟུམ་ཅིག་འབད་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། ད་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། དེ་ལས་རིགས་གསུམ་མགོན་པོ་རིགས་ལྔ་གི་སངས་རྒྱས། ཞི་བ་དང་ཁྲོ་བོའི་ལྷ་ཚོགས། ཏེ་དཔའ་བོ་དང་མཁའ་འགྲོ་མ། ཆོས་སྐྱོང་སྲུང་མ་ག་ར་ད་རེས་སྤྱི་དཔོན་ངེ་གི་རྒྱབ་དང་དཔུང་སྦེ་བྱོན་གནང་ཟེར། ད་ཨ་ནི་སྦེ་གསོལཝ་བཏབ་སྦེ་འབད་ཞིནམ་ད་ང་དགྲ་ང་ངོ་མ་ཤེས་ན་ཟེར་ཁོ་རའི་གི་ངོ་སྤྲོད་བཟུམ་རྐྱབ་མས་ལགས། ད་ཁོ་རའི་གི་གཡུས་འདི་གི་ཁོ་རའི་གི་ཕོ་བྲང་འདི་གི་ཁོ་རའི་གི་ས་གོ་འདི་གི་མིང་སླབ་མས། གནམ་མེད་ས་མེད་བྱ་ཁྲ་ཟེར་ཏེ་ང་བཅས་ར་བཟུམ་ཅིག་འབད་ནི་བྱ་གིས་བྱ་བཟུང་ས་མི་གི་བྱ་འུགཔ་བཟུམ་སྦེ་འདུག་པ་ལགས། ཨ་ནི་བཟུམ་གྱི་ཚང་གནམ་མེད་ས་མེད་ད་ཨ་ནི་ཡོད་མི་གི་ས་གོ་ཅིག་ནང་ལས་ཨིན་དོ་མས་ཁོ། ད་ཨ་ནི་འབདཝ་ད་ལུ་ཁོ་གི་གཡུས་ཀྱི་དེ་ལས་ཏེ་ཁྲ་དང་མུན་ཆུ་རུབ་འདྲ་ནི་ཟེར། ཁྲ་དེ་ནམ་མཁའ་ལངས་འདྲ་ནི་ཟེར། ཁྲ་སྐད་ཤར་དང་ལྕགས་འདྲ་ནི་ཟེར། ཁྲ་ཕུ་ཉི་མ་ཤར་འདྲ་ནི་ཟེར། ཨ་ནི་གི་ནང་ན་ལས་དེ་ལས་ཏེ་ཁྲ་རྫོང་སྟག་མི་གི་བདུད་དོ་ནང་ལས་ཁྲ་བའི་ཀི་ཀི་ཟེར་ས་ནི་ཟེར། ཁྲ་མེ་སོ་སོ་ཟེར་ས་ནི། ཁྲ་ཆུ་གཤོག་ཆུ་རྒྱས་ས་ནི། ཁྲ་མཁར་གནམ་རྫོང་ཕྱུག་མོ་ནི་ཟེར། ད་ཨ་ནི་གི་ནང་ན་ལས་ཁོ་རའི་གི་ཕོ་བྲང་འདི་གི་མིང་འདི་ཁྲ་མཁར་གནམ་རྫོང་ཕྱུག་མོ་ཟེར་སླབ་ཨིན་ཟེར། ཨ་ནི་གི་ནང་ལས་དེ་ལས་ཏེ་སྤྱི་དཔོན་ཤར་པ་ཁྲ་རྒན་ཟེར་མི་འདི་ཚུ་གིས་ཨ་ནི་སྦེ་སླབ་ཨིན་ཟེར་མས། ད་ཁོ་ལོ་འདི་ཁོ་ཡང་ལོ་རྒས་སོ་ལོ་ལགས། ཏེ་ཨིན་ཟེར་ཅི་རུང་ར་ལོ་རྒས་སོ་རུང་ལོ་རྒས་དོ་བཟུམ་སྦེ་མ་འགྱོ་བར་ལྷ་ཡི་གི་ལུས་ལེན་ཏེ་གི་སྦེ་ཡོད་ཟེར་ཨིན་པས་ལགས། ཤི་ནི་མེད་པར་ལྕགས་ཀྱི་སྲོག་ཐོབ་སྟེ་གི་སྦེ་ཁོ་གིས་ཤི་མ་སྐྱེ་དགོ། ཁོ་གཞོནམ་འདི་ཚུ་ག་ར་ཤི་རུང་ར་སྤྱི་དཔོན་ཤི་ནི་མེད་པར་ལྕགས་ཀྱི་སྲོག་ཐོབ་པའི་གི་སྤྱི་དཔོན་ཨིན་ཟེར་སླབ་མས་ལགས། ཁོ་གི་ཚེ་གི་ཕུ་འདི་ལུ་དེ་ལས་ཏེ་ཚེ་གི་ལྷ་འདི་ཚུ་གིས་བྱིན་གྱིས་བརླབས་ཏེ་གི་སྦེ་ཡོད་ཟེར་ཨིན་པས་ལགས། ཨ་ནི་བཟུམ་མའི་གི་དེ་ལས་ཏེ་ཨ་ཁུ་སྤྱི་དཔོན་ང་གཏམ་ཚིག་གསུམ་ཅིག་བཤད་ཟེར་ཅི་རུང་ར་སྤྱིར་བཏང་གི་དོན་དག་ལུ་བཤདཔ་ཨིན་ཟེར་མས། སྤྱིའི་དོན་དག་ལུ་བཤདཔ་ཨིན་ཟེར་མས། གོམ་ས་གོམ་ཐེངས་གསུམ་སྤོ་ཟེར་ཅི་རུང་ར་རང་དོན་གྱི་དོན་དག་ལུ་མེན་པར་སྤྱི་གི་དོན་དག་ལུ་སྤོཝ་ཨིན་ཟེར་ཨིན་པས་ལགས། ཕ་སྤྱི་དཔོན་རྒྱལ་པོ་ང་ཕོ་སྤྱི་དཔོན་རྒྱལ་པོ་ང་རང་དོན་རྒྱབ་ཁར་བཅུག་སྟེ་གི་སྦེ་སྤྱི་གི་དོན་དག་སྤྱིར་བཏང་གི་དོན་དག་བལྟ་མི་གི་མི་ཅིག་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ངེ་གི་མིང་འདི་ལུ་སྤྱི་དཔོན་ཟེར་མིང་འདི་ཨ་ནི་སྦེ་ཐོགས་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་མས། གཏམ་ཚིག་དེ་གསུམ་སླབ་རུང་སྤྱི་གི་དོན་དག་ལུ་སྦེ་སླབ། སྤྱི་མི་གཅིག་གི་མེན་པར་སྤྱིའི་དོན་དག་ལུ་སྦེ་སླབ། གོམ་ཐེངས་གསུམ་སྤོ་རུང་སྤྱིའི་དོན་དག་ལུ་སྤོ། ལཱ་ཅིག་འབད་རུང་རང་དོན་བཞག་ཞིན་ན་སྦེ་སྤྱིའི་དོན་དག་ལུ་སྤྱིར་དབང་གི་དོན་དག་ལུ་ཨ་ནི་སྦེ་བལྟ་ནི་འདི་གིས་ངེ་གི་མིང་འདི་ལུ་སྤྱི་དཔོན་ཟེར་མི་འདི་ཚུ་གིས་ད་ཨ་ནི་སྦེ་བཏགསཔ་ཨིན་ཟེར་ཨིན་པས་ལགས། ད་གཉེན་རང་གི་གཉེན་ཉེཝ་ཉམ་ཆུང་རང་གི་སྟོབས་འབངས་མི་སེར་ཨ་ནི་སྦེ་ཉམ་ཆུང་སྦེ་ཚ་ཁ་མ་ཚུད་པར་སྡོད་མི་འདི་ཚུ་ལུ་ལ་ལུ་ཅིག་གིས་དོ་རུང་ཡར་ལས་མར་ཁོང་ཆ་ཁྱབ་ཟ་ནི་འཐུང་ནི་མེད། ཁོང་ཆ་ཁྱབ་སྤྱང་ཀ་ཨིན། པ་ཨིན་ནི་ཨིན་ནི་གཉེན་ཉེཝ་ཨིན། དེ་འབདཝ་ད་ལུ་ང་གཉེན་ཉེཝ་ཟེར་རྩིས་བཅུག་མེད་ཟེར། ཨ་ནི་སྦེ་གཉེན་ཉེཝ་ལ་ལུ་ཅིག་ཨ་ནི་སྦེ་སྡོད་མི་སྡེ་ཚན་ཅིག་ཡོད་ཟེར་མས། ཨ་ནི་འདི་ཚུ་ལུ་སྒོ་ཁ་ལུ་ང་ཨ་ཁུ་སྤྱི་དཔོན་རྐངམ་ར་བཀལ་ནི་མེད་ཟེར་མས། མི་ཨ་ནི་ཚུ་དང་གཅིག་ཁར་ལུ་ང་ལྟོ་ཟ་གདོང་ཁར་ནོར་ནི་མེད་ཟེར་མས། མི་ཨ་ནི་འདི་ཚུ་རང་གྲྭ་པ་བྱིན་ཏེ་རོགས་ལུ་ཞེ་འདོད་བཏང་སྡོད་མི་མེད། ཨ་ནི་སྤྱིར་བཏང་གི་མནོ་བསམ་ཟེར་མི་བཏང་ནི་ར་མེད། ང་ཨ་ནི་མི་ཉམ་ཆུང་ཨ་ནི་སྦེ་ལུ་སྡོད་མི་གཉེན་ཉེཝ་ལྷག་པར་དུ་ཨ་ནི་འདི་ཚུ་ལུ་ཁ་བཏང་ཕྱག་ཕྱི་མ་བཀལ་བར་སྡོད་མི་འདི་གི་སྒོ་ཁ་ལུ་ང་སྤྱི་དཔོན་རྒྱལཔོ་འདི་རྐངམ་བཀལ་ནི་ཕར་བཞག། ཨ་ནི་མི་འདི་ཚུ་དང་གཅིག་ཁར་ལུ་ང་དེ་ལས་ཏེ་ཁ་ར་སླབ་དགོ་མནོ་ནི་མེད་ཟེར་ཨིན་པས་ལགས། ད་འདི་མེན་པར་དེ་ལས་སྤྱིར་བཏང་གི་མི་འདི་གི་ནང་དོན་གཉིས་ལས་རང་གི་གཉེན་ཉེཝ་འཆམ་མཐུན་ད་ལྟོ་ཚ་ཉམ་ཆུང་དེ་ལས་ཏེ་ཚ་ཁ་མ་ཚུད་ཨ་ནི་སྦེ་ཞལ་ཏ་རྐྱང་ལུས་མི་འདི་ཚུ་གི་སྒོ་ཁ་ལུ་འགྱོ་ཞིན་ན་སྦེ་ད་ཨ་ནི་ལུ་ཁོང་ལུ་ཕན་མི་གི་གཏམ་སླབ། ཕན་མི་གི་ལཱ་ཕན་མི་གི་བཀོད་རྒྱ་ ཨ་ནི་བཏང་མི་གི་སྤྱི་དཔོན་ཨིན་ཟེར་མས་ལགས། ང་སྤྱི་དཔོན་ཟེར་སླབ་མི་འདི། དེ་ལས་རང་གི་དགྲ་བྱམས་ཤེས་བཟུམ་ཅིག་ཡོད་པ་ཅིན་ད་ཨ་ནི་དགྲ་བྱམས་ཤེས་རང་གིས་མ་ཐུབ་མི་གི་དགྲ་བྱམས་ཤེས་ཨ་ནི་གི་སྒོ་ཁར་འགྱོ་ཞིནམ་ལས་ལྕང་ས་འཇུ་སྟེ་གི་སྦེ་ད་ནངས་པ་ཁ་ནང་ལྕམ་ཆ་འཇུ་སྟེ་གི་སྦེ་ཨ་ཟེར་ཨ་ནི་སྦེ་ཨ་ཁུ་ཁྲོ་ཐུང་བཟུམ་སྦེ་འབད་མི་འདི་ཨ་ནི་བཟུམ་གྱི་སྒོ་ཁར་ལུ་འགྱོ་སྟེ་གི་སྦེ་དགྲ་གི་རང་གི་དགྲ་ལུ་མར་ཞུ་སྟེ་གི་སྦེ་གནམ་མེད་ས་མེད་འཇམ་ཏོང་ཏོ་སྦེ་ཞུ་ཞིནམ་ལས་སྦེ་དེ་ལས་ཨ་ནི་སྦེ་འབད་མི་གི་སྤྱི་དཔོན་ནི་ང་མེན་ཟེར་ཨིན་མས་ལགས། དགྲ་ལུ་དགྲ་ལན་སྤྲོད་ཚུགས་མི་ཅིག་ལུ་གཉེན་ལུ་གཉེན་ལན་སྤྲོད་མི་གི་སྤྱི་དཔོན་ཅིག་ར་ང་ཨིན་ཟེར་ཨིན་མས་ལགས། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། མི་རང་གིས་ར་ངོ་ཚ་ནི་གི་ལཱ་ཁྲེལ་མེད་ཀྱི་ལཱ་ངོ་ཚ་ཁྲེལ་མེད་ཀྱི་ལཱ་མི་རང་གིས་མ་འབད་བ་ཅིན་རོགས་ཡར་གོངམ་དཔོན་དང་གོངམ་དཔོན་དང་གཅིག་ཁར་ལུ་གོངམ་དབང་ཤེད་དཔོན་དང་གཅིག་ཁར་ལུ་རང་གི་བུ་འབད་རུང་རང་འབད་རུང་གཏམ་དྲང་དྲང་སྦེ་སླབ་ཐག་ཆོད་ཡོད་ཟེར། རང་གིས་ར་རང་བཙུན་ཏོག་ཏོ་སྦེ་རང་གིས་ར་རང་ངོ་ཚ་ཁྲེལ་མེད་ཀྱི་ལཱ་མ་འབད་བར་སྡོད་པ་ཅིན་དེ་ལས་ཏེ་སྤྱིར་བཏང་གི་གོངམ་དབང་ཤེད་དཔོན་དང་གཅིག་ཁར་ལུ་གཏམ་དྲང་དྲང་སྦེ་སླབ་ཐག་ཆོད་ཡོད་ཟེར། དེ་ར་མ་ཚད་རང་གིས་རང་འཇོན་རང་གིས་རང་ཀྲིག་ཀྲི་སྦེ་སྡོད་པ་ཅིན་གོངམ་དབང་ཤེད་དཔོན་འདི་ཚུ་གི་ཕྱག་ལཱ་འཛོལ་ནི་ཡོད་ཟེར་སླབ་མས། ཕྱག་ལཱ་འཛོལ་བའི་སྐབས་ལུ་རང་གི་བདེན་གཏམ་འདི་བཟང་སྟེ་གི་སྦེ་ཨ་ནི་གོངམ་དབང་ཤེད་དཔོན་འདི་ཚུ་གི་གིས་ཏེ་ཕར་ད་སླབ་ནི་གི་ཚིག་རང་ལུ་ཡོད་ཟེར་མས་ནུས་པ། གོངམ་དབང་ཤེད་དཔོན་ཨིན་ཟེར་དཔོན་གྱི་མིང་ཐོབ་སྡོད་རུང་དེ་ལས་ཕྱག་ལཱ་འཛོལ་བ་ཅིན་དེ་ལས་ཨ་ནི་འདི་ལས་རང་ལཱ་མ་འཛོལ་བ་ཅིན་རང་གིས་ཕར་ད་མཛུབ་མོ་ཕར་ད་ཕར་སླབ་ཐག་ཆོད་ཡོད་ཟེར། ཨ་ནི་བཟུམ་གྱི་དཔེ་ཡོད་ཟེར་སླབ་མས། དེ་ལས་དེ་ར་མ་ཚད་རང་གིས་གནམ་མེད་ས་མེད་སྡུག་དྲགས་ཀྱི་ལཱ་སྡིག་པ་གི་གཞི་འགྱམ་འདི་རང་གིས་མ་བཙུགས་པ་ཅིན་སྡིག་པའི་གི་ལཱ་འདི་རང་གིས་མ་འབད་བ་ཅིན་ཤིཝ་ད་ལུ་དམྱལ་བ་མི་འགྲོ་འདི་ཁས་ལེན་ཨིན་ཟེར་མས། ཁས་ལེན་ལེན་ཐག་ཆོད་ཟེར་མས། ང་དམྱལ་བ་ཐག་ཆོད་འབད་ཆོད་མི་འགྱོ་ཟེར་ཤིཝ་ད། ག་ཅི་སྦེ་ང་སྡིག་པའི་གི་ལཱ་འབདཝ་ར་མེན་ཟེར་ཨ་ནི་བཟུམ་སྦེ་ཁས་ལེན་འབད་རུང་བཏུབ་ཟེར་སླབ་མས། དེ་ལས་ཏེ་རང་གི་ཨརཝ་རྐུ་བར་ན་ཀོ་ལུ་ཤོབ་རྐྱབ་དཀྲོག་ཁ་རྐྱབ་ཨ་ནི་བཟུམ་གྱི་ལཱ་འདི་མ་འབད་བ་ཅིན་ཕོ་བཙན་པོ་ཕོ་གནམ་མེད་ས་མེད་བཙན་དྲགས་ཡོད་མི་སྟོབས་ཤུགས་ནུས་པ་དབང་ཚད་ཡོད་མི་གི་ཨ་ནི་གོངམ་ཚུ་དང་གཅིག་ཁར་ལུ་རང་དྲང་དྲང་སྦེ་སྡོད་རུང་སྡོད་ཐག་ཆོད། རང་གཏམ་དྲང་དྲང་སྦེ་སླབ་རུང་སླབ་ཐག་ཆོད་ཟེར་མས། རང་ལུ་རང་དབང་ཡོད་ཟེར་སླབ་མས། རང་གི་གཏམ་འདི་དྲང་པོ་འབད་ནི་འདི་གིས། ཏེ་ཨ་ནི་ཚུ་འཇིག་རྟེན་གྱི་ནང་གི་འགྲོ་སྟངས་ཨིན་ཟེར་མས། འཇིག་རྟེན་ནང་གི་ཡིན་ལུགས་ཀྱི་ལོ་རྒྱུས་ཨིན་ཟེར་ཨ་ནི་བཟུམ་སྦེ་བཤདཔ་ཨིན་པས་ལགས། ད་དེ་ལས་ས་འདི་གི་ལོ་རྒྱུས་ད་ལྟོ་ང་བཅས་འཛོམས་ས་འདི་གི་ལོ་རྒྱུས་འདི་ཚུ་བཤད་དགོཔ་མིན་འདུག་ཟེར་མས། ལོ་རྒྱུས་འདི་ཚུ་བཤད་དགོཔ་བཟུམ་ཅིག་འབད་བ་ཅིན་གཡུ་འབྲུག་སྔོན་པོ་ལྷང་ལྷང་ལྷང་སྦེ་གྲགས་པའི་གི་ཡར་སྣ་རེད་ཟེར་མས། འབྲུག་ལྷང་ལྷང་ལྷང་གི་མར་སྣ་རེད་ཟེར། དེ་ལས་གསུང་ལྷང་ལྷང་ནོར་བུའི་གདན་སྟེང་ཟེར། སྙན་ལྷང་ལྷང་ཁུ་བྱུག་གྲགས་ས། དེ་ལས་ཏེ་ཞལ་ལྷང་ལྷང་ཅོ་ག་འཇུ་ས། ཨ་ནི་འདི་ག་སྨོ་ཟེར་བ་ཅིན་ཡུལ་བཟང་མཐོང་བ་ཀུན་སྨོན་ཟེར། ག་ཅི་ཨིན་རུང་ད་དེ་ལས་ཏེ་ས་ཉམས་དགའ་བ་སྐྱིད་ཏོང་ཏོ་གསུང་སྐད་སྐད་ག་ཅི་ར་འབད་སོ་ཅི་རུང་ར་ཏེ་ཧན་ཏོང་ཏོ་སྦེ་གོ་ས་གི་དོན་དག་ཡོད་པའི་གི་ཚོགས་ཁང་བློ་བཅུད་ཡོདཔ་སླབ་ས་གི་ཚོགས་ཁང་བཟུམ་ཅིག་ཨ་ནི་ཡུལ་བཟང་པོ་མཐོང་བ་ཀུན་སྨོན་ཟེར་མི་གི་འདུ་ར་འདི་ནང་ཨིན་ཟེར་ཨིན་མས་ལགས། ཚུར་བསྡུ་བ་ཅིན་རྗེ་གེ་སར་རྒྱལ་པོའི་གི་ཕོ་བྲང་ནང་ཨིན་ཟེར་ཨིན་མས་ལགས། མི་འབངས་མི་སེར་སྡུག་བཏང་ས་མེན་པར་འབངས་མི་སེར་སྐྱིད་སྡུག་གིས་བསྐྱངས་ས་གི་ས་ཆ་ནང་ཨིན་ཟེར་ཨིན་མས་ལགས། དགའ་སྐྱིད་འཛོམས་པའི་གི་ཕོ་བྲང་ཨིན་ཟེར་མས། དེ་ལས་བྱེས་སྐྱེས་པ་འགྱོ་མི་གི་ད་ནཱ་ལུ་ས་གོ་ནང་སྡོད་མི་གཉིས་འཛོམས་ས་གི་ས་གོ་ཨིན། ས་ཆ་འདི་གི་བཤད་པ་རྐྱབ་མས། ད་དེ་ལས་ཏེ་གེ་སར་རྒྱལཔོ་ལུ་ཞུཝ་མས་ལགས། ད་གླིང་རྗེ་གེ་སར་རྒྱལ་པོ་ལགས་ཟེར། ཁྱོད་རིན་ཆེན་གསེར་གྱི་ཉི་མ་བཟུམ་ཅིག་ཨིན་ཟེར། གེ་སར་རྒྱལཔོ་ཁྱོད། གེ་སར་རྒྱལཔོ་ཁྱོད་རིན་པོ་ཆེ་གསེར་གྱི་ཉིམ་བཟུམ་འདི་དགྲ་ཁྱོད་རའི་གི་དགྲ་ཆེན་དང་མ་ཐུག་པར་ལོག་སྟེ་གི་ནཱ་བྱོན་ནི་ཡོད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུཝ་ཨིན་པས་ལགས། ནམ་མཁའ་ལས་ཤར་བའི་གི་ཉིམ་འདི་གཟའ་སྒྲ་གཅན་གྱིས་མ་བསྒྲིབས་པར་ལོག་གླིང་བཞི་བསྐོར་དོ་བཟུམ་སྦེ་ཁྱོད་བྱང་གི་ཀླུ་བཙན་བཏུལ་བར་བྱོནམ་ད་ལུ་ཁྱོད་ཀླུ་བཙན་གྱིས་མ་ནུས་པར་ལོག་ནཱ་བྱོན་སོང་མི་འདི་ལུ་ཕེབས་བསུ་ཡོད་ཟེར་བཀའ་དྲིན་ཆེ་ཟེར་སླབ་མས། ཁྱོད་གེ་སར་རྒྱལཔོ་ཁྱོད་དྲི་མ་མེད་པ་ཚེས་15འི་ཟླཝ་བཟུམ་ཅིག་ཨིན་ཟེར་མས། ཨ་ནི་ཚེས་15འི་གི་ཟླཝ་འདི་སྤྲིན་གནགཔོ་གིས་མ་བསྒྲིབས་པར་རྐྱེན་ངན་སྤྲིན་གནགཔོ་གིས་མ་བསྒྲིབས་པར་ལོག་ནཱ་ཕྱག་ཕེབས་ལོག་ནཱ་བྱོན་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར། ད་ཁྱོད་རའི་གི་ཁྱོད་ང་བཅས་རའི་གི་ས་གཞི་བཟང་པོ་བཟུམ་ཅིག་ཨིན། ཞིང་ས་བཟང་པོ་བཟུམ་ཅིག་ས་གཞི་ལེགས་ཤོམ་འདི་ཨ་ནི་ས་གཞི་ལེགས་ཤོམ་འདི་ལུ་དེ་ལས་ང་བཅས་འབད་བ་ཅིན་གཡུ་མ་འཇམ་ཨ་ནི་འདི་ཚུ་གིས་དེ་ལས་འདི་སེརཝ་དང་སེར་ཨ་ནི་གི་རྐྱེན་གྱིས་མ་བྱུངམ་ལོ་ནང་ཆར་ཕབ་མི་འདི་ལུ་བཀའ་དྲིན་དགའ་ཚོར་ཡོད། བྱོན་པ་ལེགས་སོ་ཞུ་ཟེར་ཞུཝ་མས། ད་ཁྱོད་འཛམ་བུ་གླིང་གི་འགྲོ་བའི་གི་གཙུག་རྒྱན་ཨིན་ཟེར་མས། ཨ་ནི་འཛམ་བུ་གླིང་གི་འགྲོ་བའི་གཙུག་རྒྱན་ཁྱོད་བདུད་ཀྱི་དྲི་མ་གིས་མ་གོས་པར་བདུད་ཀྱི་གནོད་པ་གིས་མ་ཕོག་པར་ལོག་སྟེ་གི་དེ་ནང་ལུ་ཆར་ཕབ་མི་འདི་ལུ་ཡང་བཀའ་དྲིན་དགའ་ཚོར་ཡོད། བྱོན་པ་ལེགས་སོ་ཡོད་ཟེར་ད་ཨ་ནི་སྦེ་བཀའ་དྲིན་དགའ་ཚོར་ཞུཝ་ཨིན་པས། ད་དེ་ལས་འདི་ཕར་གྱི་ལོ་རྒྱུས་འདི་ཚུ་ཞུཝ་མས། ད་ཁྱོད་བྱང་ཕྱོགས་བདུད་ཀྱི་ས་ཆ་ལུ་ཕར་བྱོན་མི་གི་སྐབས་ཀྱི་སྐུ་འོ་བརྒྱལཝ་དེ་ལས་བྱུང་བྱུངམ་འོང་ཟེར། ཨིན་རུང་སྐུ་འོ་བརྒྱལ་བ་ལུ་མ་གཟིགས་པར་ལོག་སྟེ་གི་སྦེ་ནཱ་ཆར་ཕབ་མི་འདི་ལུ་ཡང་བཀའ་དྲིན་ཆེ་ཟེར། ད་ང་བཅས་གནམ་མེད་ས་མེད་དུས་ད་རུང་སེམས་སྐྱིདཔ་ཅིག་ཟེར་སླབ་མས་ལགས། དུས་ད་རུང་སེམས་དགའཝ་ཅིག་ཟེར་སླབ་མས། དུས་ད་རེས་ཤར་བའི་ཉིམ་འདི་དྲོཝ་ཅིག་ཟེར། ད་ཨ་ནི་བཟུམ་གྱི་ཏེ་དགའ་བ་དང་སྐྱིད་པའི་གི་ལོ་རྒྱུས་འདི་ཚུ་ཞུ་སྦེ། ད་དེ་ལས་ད་ཨ་ཁུ་སྤྱི་དཔོན་གྱིས་ཏེ་ཁོ་གནམ་མེད་ས་མེད་ཨ་ནི་མཁས་པ་ལོ་རྒྱུས་ས་གོ་ག་ཏེ་ལུ་གཏེར་བཟུམ་ས་གོ་ག་ཏེ་ལུ་རྒྱུ་ནོར་ལོངས་སྤྱོད་ག་ཅི་བཟུམ་ཡོད་ག། དེ་ལས་ས་གོ་ག་ཏེ་ལུ་མི་ཟད་པའི་གཏེར་ཟེར་སླབ་རུང་བཏུབ་པས། ནང་རྟེན་ཁྱད་དུ་འཕགས་པ་ག་ཅི་ཡོད་ག་ག་ར་ཁོ་གིས་ཤེས་ནི་འདི་གིས་ལྷག་པར་དུ་དེ་ལས་འདི་ལོག་ཤུལ་མ་གི་གླིང་གི་རྒྱལ་ཁབ་གཞན་མི་འདི་ཚུ་བཏུལཝ་ད་ལུ་དགོ་ནི་གི་ཅ་ལ་ཨ་ནི་དང་ཨ་ནི་ཡོད་ཨ་ནི་དང་ཨ་ནི་ཡོད་ཟེར་ག་ར་ཁོ་གིས་ཤེས་ནི་འདི་གིས་བདུད་ཀྱི་གཡུས་ཁ་ལུ་ཡོད་མི་གི་དེ་ལས་ཨ་ནི་གི་ཅ་ལ་འདི་ཚུ་དེ་ལས་འདི་ལོག་ཤུལ་མ་དགོ་ནི་དེ་ཁོ་གིས་ཤེས་ནི་འདི་གིས་ཧེ་མ་ཡང་ཁོ་གིས་ཞུ་ཡི་སྨོ་ལགས། ད་རེས་ལོག་ཚར་ཞུཝ་མས། ད་ལོ་རྒྱུས་ཅིག་ཞུ་བ་ཅིན་ད་ཁྱོད་ཀྱིས་བདུད་དམ་ལ་བཏགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་བདུད་ཀྱི་གཡུས་ཁ་ལུ་ཡོད་མི་གི་ཏེ་ནང་རྟེན་དང་ཨ་ནི་ཚུ་གི་གྲས་ཁ་ལས་ང་བཅས་གླིང་ལུ་དགོ་པའི་གི་ཅ་ལ་ལེ་ཤ་ཡོད་ཟེར། ད་ཨ་ནི་གི་གྲས་ཁ་ལས་ཏེ་རུ་ཏྲ་དམག་གི་པར་བུ་ཟེར་དམག་གི་སྒྲོམ་ཅིག་འདུག་པ་སྨོ། ང་བཅས་འབད་བ་ཅིན་པར་བཟུམ་ཅིག་ཨ་ནི་ཚ་ཚ་བཏབ་ནི་པར་བཟུམ་ཅིག་ཨ་ནི་ཁ་ཕྱེཝ་ཅིག་ད་ཨ་ནི་ནང་ལས་ད་གནམ་མེད་ས་མེད་བདུད་ཀྱི་དམག་ཐོན་ཏེ་ཡོད་དོ་མས། ཏེ་ལོག་ཁ་བསྡམས་བཞག་པ་ཅིན་ཨ་ནི་བཙུགས་བཞག་བཏུབ་པས། ཨ་ནི་བདུད་ཀྱི་རུ་ཏྲ་དམག་གི་པར་བུ་ཟེར་མི་འདི་གིས་གཅིག། ཨ་ནི་འདི་ཤུལ་མ་འཛམ་བུ་གླིང་ལུ་ཉེ་བར་མཁོ་བའི་གི་རྒྱུ་ཆ་ཨིན་ཟེར་མས། ཨ་ནི་འདི་ཁྱོད་ཀྱིས་གླིང་དཀར་སྟོད་ལུ་བསྣམས་བྱོན་ཡི་ག་ཟེར་ཞུཝ་མས། དེ་ལས་འདི་བདུད་ཀྱི་ཟངས་འོ་མའི་བཅུད་འཛིན་ཟེར་ཡོད་ཟེར་མས། བདུད་ཀྱི་གཡུས་ཁར་ཡོད་པའི་གི་ཟངས་འགྲན་ཟླ་མེད་པའི་གི་ཟངས། ཨ་ནི་ནང་ལས་ཟངས་འདི་ནང་ལུ་ཆུ་བླུག་རུང་འོ་མའི་གི་བཅུད་བཟུམ་སྦེ་ཐོན་མི་གི་ཨ་ནི་ཡོད་ཟེར་མས། ཨ་ནི་འདི་ཚུ་ཡང་ནཱ་བསྣམས་བྱོན་ཡི་ག་ཟེར། དེ་ལས་འདི་འཇིག་རྟེན་ནང་ལུ་གནམ་མེད་ས་མེད་དཀོན་དྲགས་ཨིན་མི་གི་བདུད་ཀྱི་གཡུས་ལུ་ཡོད་མི་གི་བྱ་འབྲུག་གི་སྒོང་རྡོག་ཨ་ནི་འདི་ཚུ་ཡོད། དེ་ཁྱོད་ཀྱིས་ནཱ་བསྣམས་བྱོན་ཡི་ག་ཟེར། དེ་ལས་བདུད་ཀྱི་གཡུས་ཁར་ཡོད་མི་གི་རིན་པོ་ཆེ་ལས་གྲུབ་པའི་གི་རིན་པོ་ཆེ་མུ་ཏིག་ལས་གྲུབ་པའི་གི་འཕྲུལ་གྱི་ཞགས་པ་ཨ་ནི་ཡོད་ཟེར་མས། དེ་ཁྱོད་ཀྱིས་ནཱ་བསྣམས་བྱོན་ཡི་ག་ཟེར། དེ་ལས་དེ་ར་ཨ་ནི་བཟུམ་སྦེ་དེ་ལས་ད་མདོར་བསྡུ་བ་ཅིན་ཏེ་བདུད་ཀྱི་གཡུས་ཁར་ཡོད་པའི་གི་རྒྱུ་ནོར་ལོངས་སྤྱོད་འགྲན་ཟླ་མེདཔ་ཁྱད་དུ་འཕགས་པ་འདི་ཚུ་ཁྱོད་ཀྱིས་ནཱ་གླིང་དཀར་སྟོད་ལུ་ག་དེ་སྦེ་བསྣམས་བྱོན་ཡི་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་དེ་ལས་འདི་ད་ཆ་ཚང་སྦེ་ཞུཝ་མས། དེ་ལས་དེ་ར་མ་ཚད་ད་བདུད་ཀྱི་གཡུས་ལུ་དེ་ལས་འདི་བདུད་ཀྱི་ལུག་ལ་ཁ་ཡི་བསེ་ལུག་ཟེར་བདུད་ཀྱི་བླ་ལུག་འདི་མས་ལགས། བདུད་ཀྱི་ནོར་རྫ་རི་ཐང་ནག། དེ་ལས་འདི་བདུད་ཀྱི་རྟ་གཞན་དང་མ་འདྲ་བའི་གི་རྟ་ཁྲི་12་ཡོད་ཟེར་མས། ཨ་ནི་འདི་ཚུ་ག་དེ་སྦེ་ནཱ་ལུ་འཁྱིད་བྱོན་ཡི་ག་དེ་སྦེ་ཟེར་ལོ་རྒྱུས་འདི་ཚུ། དེ་ལས་ད་མི་ལུ་བཟུམ་ཅིག་འབད་བ་ཅིན་བདུད་ཀྱི་གཡུས་ཁར་ཡོད་པའི་གི་དར་འོད་ཟེར་མི་འདི་གི་སྟོད་ཀྱི་ས་ཆ་ནང་ལས་དེ་ལས་དཔོན་ཉི་མ་ཁྲི་འཛིན་ཟེར་མི་ཅིག་ཡར་རྒྱལཔོ་སྦེ་སྐྱེས་ཡོདཔ་སྨོ་ལགས། གེ་སར་རྒྱལཔོ་གི་ཨ་ནི་དང་དེ་ལས་འདི་མོ་གི་ཁོ་གི་བཙུནམོ་རིགས་བཟང་གི་མཁའ་འགྲོ་མའི་གི་སྤྲུལ་པ་ཉི་ཁྲི་རྒྱལ་མཚོ་ཨ་ནི་གིས་གཙོས་པའི་གི་དེ་ལས་འདི་དམ་པའི་ཆོས་ལ་དགའ་བའི་གི་བདུད་ཀྱི་གཡུས་ལུ་ཨ་ནི་ཆ་ཁྱབ་སྐུ་ཁམས་བཟང་ཏོག་ཏོ་སྦེ་ག་དེ་སྦེ་བཞུགས་འདུག་ཟེར། དེ་ལས་ཨ་ནི་ཁོ་གི་མངའ་འོག་ལུ་ཡོད་མི་གི་དར་འོད་ཀྱི་འབུམ་མི་སེར་འབུམ་འབུམ་སྦེ་ཡོད་དོ་མས། འབུམ་གསུམ་ལྷགཔ་སྦེ། ཨ་ནི་འདི་ཚུ་བློ་སེམས་ཆོས་ལུ་འཇུག་སྟེ་གི་སྦེ་ཆོས་ག་དེ་སྦེ་གནང་ཡི་ཟེར། དེ་ལས་འདི་བུམོ་མེ་བཟའ་འབུམ་སྐྱིད་འདི་དེ་ལས་འདི་དེ་གི་དེ་ལས་མོ་བློ་སེམས་གླིང་དཀར་སྟོད་ལུ་བློ་སེམས་དཀར་ཏོག་ཏོ་སྦེ་འདུག་ག་ཟེར། དེ་ལས་འདི་བློན་པོ་ག་དར་ཆོས་ཉིད་འདི་བློ་སེམས་ཆོས་ལུ་དཀར་ཏོག་ཏོ་སྦེ་ག་དེ་སྦེ་འདུག་ཟེར། དེ་ལས་དེ་ར་བཟུམ་སྦེ་དེ་ལས་འདི་བདུད་ཀྱི་གཡག་ཁམ་པ་རུ་རིང་ཟེར་གེ་སར་གྱིས་བཏུལ་ཡོདཔ་སྨོ་ལགས། ཨ་ནི་ད་ག་དེ་སྦེ་བཏུལ་ཡི་ཟེར། ད་ཨ་ནི་འདི་ཚུ་གི་ལོ་རྒྱུས་ཅིག་ང་བཅས་ལུ་གསུང་གནང་ཟེར། ད་ད་རེས་ནཱ་ལུ་འཛོམས་མི་གི་དེ་ལས་འདི་གླིང་དཀར་སྟོད་ཀྱི་འབངས་མི་སེར་དཔོན་གྱི་རིགས་དེ་ལས་འདི་ཚུ་ག་ར་དེ་ལས་འདི་དགའ་བ་དང་སྐྱིད་པའི་གི་ཉིནམ་གྱི་དུས་ཚོད་འདི་ནང་ལུ་འཛོམས་པའི་གི་དུས་ཚོད་འདི་ནང་ལུ་ད་ཅི་ཨམ་དང་བུམོ་ཚུ་གི་ཁ་ཐུག་ལས་ དེ་ལས་ད་ང་བཅས་བཟུམ་ཅིག་འབད་བ་ཅིན་ཏེ་ཇ་དང་ཆང་གི་བསུ་བ་ཇ་དང་ཆང་གི་ལོངས་སྤྱོད་འདི་ཚུ་ངོམས་ཤིང་ཚིམ་པ་སྦེ་དྲངས་ཟེར་ལོ་རྒྱུས་མས་ད་ལགས། ཤེལ་བཟོ་ཞོ་ཡིས་གང་བར་བགྱི་ཟེར། དུང་བཟོ་འོ་མའི་ཤེལ་གྱི་བཟོ་འདི་ཚུ་ཞོ་གིས་བཀང་། དུང་གི་བཟོ་ཨོམ་གྱིས་བཀང་། མཆོང་གི་བཟོ་ཆང་གིས་བཀང་། གཡུ་གི་བཟོ་དེ་ལས་ཏེ་ཇ་གིས་བཀང་། ད་དེ་ལས་ཏེ་དེ་ནང་ལུ་འོང་ནི་གི་དྲང་ནི་གི་ཏེ་རིན་པོ་ཆེ་གི་ཅོག་རིན་པོ་ཆེ་གི་གཟའ་རི་འདི་ཚུ་བཙུགས་ཏེ་གི་སྦེ་ད་ཁྱོད་ཨམ་དང་བུམོ་འདི་ཚུ་གིས་རིམ་པ་བཞིན་དུ་དྲངས་ཟེར་གསུངམ་ཨིན། ཨ་ཁུ་སྤྱི་དཔོན་འདི་གིས་ད་ཁྱོད་གེ་སར་རྒྱལཔོ་ཚ་བོ་གེ་སར་རྒྱལཔོ་ཁྱོད་བྱེས་བཅས་པ་བྱོན་ཏེ་གི་སྦེ་ཁྱོད་བྱེས་བཅས་ཏེ་གི་སྦེ་ཁྱོད་རའི་གི་དོན་དག་སྒྲུབ་སྟེ་གི་སྦེ་ལོག་བྱོན་མི་འདི་གིས་ང་བཅས་གནམ་མེད་ས་མེད་སེམས་དགའ་ཡིད་དགའ་ཡི་ཟེར་ཨིན་པས་ལགས། ད་ཁྱོད་དེ་འབདཝ་ད་ལུ་ང་བཅས་ནཱ་གཞིས་ལུ་སྡོད་མི་འདི་ཚུ་གིས་དེ་གི་དོན་དག་འདི་སྒྲུབ་མ་ཚུགས་ཟེར་མས། ང་བཅས་ཀྱིས་ནཱ་ལས་འཐུས་ཤོར་ད་ཡི་ཟེར་འཐུས་ཤོར་སོ་ཡི་ཟེར་མས། ཁྱོད་བྱེས་ལུ་བྱོན་མི་གི་བྱེས་དོན་སྒྲུབ་ས་ཅི་རུང་ར་ང་བཅས་ནཱ་གཞིས་ལུ་སྡོད་མི་ཚུ་གིས་དེ་གི་གཞིས་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པར་ཏེ་ཨ་ནི་སྦེ་འཐུས་ཤོར་སོ་ཡི་ཟེར་མས། ཨིན་ས་ཅི་རུང་ར་དེ་ལྡོག་ཏུ་མེད་པ་སྔོན་གྱི་ལས་ཀྱིས་བསྐོས་པ་ཨིན་པས་ཟེར་མས། དེ་འབད་ནི་འདི་གིས་འབད་ཐབས་ག་ནི་ཡང་མིན་འདུག་ཟེར་མས། ད་སྡུག་སེམས་སྐྱེས་བློ་འགྱོད་སྐྱེས་ས་ཅི་རུང་འགྱོད་པ་སྐྱེས་ས་ཅི་རུང་ར་ཕན་པ་ནི་ག་ནི་ཡང་མིན་འདུག་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་སྡུག་པ་སྡུག་བསྔལ་གྱི་སྣང་བ་འདི་ཚུ་ཕར་སྤང་ཞིནམ་ལས་ད་སྐྱིད་པའི་གི་ཉིནམ་འགོ་བཙུགས་ནི་ཨིན་སྨ་རེ་ཟེར། དགའ་བའི་ཉིནམ་འགོ་བཙུགས་ནི་ཨིན། ང་བཅས་ར་ག་ར་འབད་རུང་ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་སྡུག་མྱོང་ཡི། ང་བཅས་ཀྱིས་སྟབས་མ་བདེཝ་ལེ་ཤ་བྱུང་ཡི། ད་དེ་ཚུ་ག་ར་ཚེ་ཧེ་མ་གི་ལས་ཨིན་པས། མྱོང་དགོཔ་འདི་མྱོང་འབད་དགོཔ་འདི་ག་ར་འབད་ཚར་ཡི། ད་དེ་ཚུ་དེ་ཅིག་སྦེ་བཞག་སྟེ་གི་སྦེ་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ད་ང་བཅས་ར་ཆ་ཁྱབ་དགའ་བའི་ཉིནམ་སྐྱིད་པའི་ཉིནམ་འགོ་བཙུགས་ནི་ཨིན་སྨ་རེ་ཟེར། ད་སྐྱིད་ལ་ཡུན་རིང་མཐའ་དོན་ཤོག་ཟེར། སྐྱིད་བཅུག་ཟེར། སྐྱིདཔ་འདི་སྐྱིད་སྐྱིད་ས་ར་ཡུན་རིངམོ་སྦེ་ཨ་ནི་ད་སྐྱེ་བཅུག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་ཨིན་པས། ད་གླིང་ནང་འཛོམས་མི་གི་གོངམ་དཔོན་དེ་ལས་ཏེ་འབངས་མི་སེར་ཨ་ནི་འདི་ཚུ་ག་གི་སེམས་ཁ་ལུ་ཨ་ནི་བཞག་ཟེར། ཨ་ཁུ་སྤྱི་དཔོན་གྱིས་ད་ཨ་ནི་ནང་ལུ་འཛོམས་ད་ལུ་དེ་ལས་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་བཀྲ་ཤིས་པའི་གི་གླུ་འདི་ད་ཨ་ནི་སྦེ་ཕུལ། ཏེ་ག་ར་ང་བཅས་ར་བཟུམ་ཅིག་འབད་བ་ཅིན་ཏེ་དགའ་ཁ་མ་ཤོམ་ཞིང་དབུ་བ་མ་ཤོམ་ཟེར་སླབ་དོ་བཟུམ་སྦེ་ཏེ་གནམ་མེད་ས་མེད་དེ་ལས་ཏེ་ཐུགས་མཉེས་སེམས་དགའ་བའི་གི་རྣམ་འགྱུར་ཤིག་ཤིག་སྦེ་ག་ར་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སེམས་ཀྱི་རྩ་ཁམས་ག་ར་སྐྱིདཔ་གིས་གང་། དེ་ལས་ཏེ་སྐྱིད་པའི་ཉམས་གདོང་ལུ་ཤར། ཨ་ནི་སྦེ་ངང་ལས་དེ་ལས་ཏེ་གདོང་འདི་ཚུ་འཛུམ་མདངས་ཀྱིས་གང་། ཏེ་ག་ར་དགའ་དགའ་སྤྲོ་སྤྲོ་གི་ངང་ལུ་ཏེ་ཨ་ནི་སྦེ་དེ་ལས་ཏེ་ཅ་ཆས་འདོད་དགུ་ལོངས་སྤྱོད་དེ་གི་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་མས། ཏེ་ཨ་ནི་གི་དུས་ཚོད་ནང་ལུ་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་གིས་ད་དེ་ལས་ཏེ་རིན་པོ་ཆེ་ཙན་དན་གྱི་གཟའ་རི་ཨིན་པས། ང་བཅས་འབད་བ་ཅིན་མེན་ལགས། ཨ་ནི་གིས་སྦེ་ཏེ་ཧོད་ནང་ལས་རིན་པོ་ཆེ་གི་ཧོད་ནང་ལས་དེ་ལས་ཏེ་ཇ་ཨིན་རུང་ཆང་ཨིན་རུང་དེ་ལས་ཏེ་ད་དུང་ཨོམ་ཨིན་རུང་ཞོ་ཨིན་རུང་ཨ་ནི་འདི་ཚུ་གཙོ་བོ་འདི་ཡུམ་འགོག་བཟའ་ལྷ་མོ་འདི་གིས་གེ་སར་རྒྱལཔོ་གིས་བཙུགས་པའི་གི་ཙན་དན་གྱི་ཤིང་གིས་གྲུབ་པའི་གི་གཟའ་རི་འདི་གི་འོག་ཏེ་གི་སྦེ་གཙོ་བོ་གེ་སར་རྒྱལཔོ་དང་དེ་ལས་དཔོན་གྱི་རིགས་ཉི་འབུམ་ཟེར་མི་འདི་དེ་ལས་དར་འཕེན་ཟེར་དེ་ལས་ཏེ་དཔའ་བརྟུལ་གྱི་གྲལ་ཁ་ལས་དཔའ་བརྟུལ་མཐོ་ཤོས་ཨ་ནི་སྦོམ་འདི་ཚུ་ཏེ་ཁོང་གིས་དྲངས་ཡི་ཟེར་མས། དེ་ལས་ནཱ་ལས་མར་དེ་ལས་ཏེ་ཕྱག་ཞུ་མི་གཞན་དང་གཞན་དང་ཨམ་དང་བུམོ་གཞན་མི་འདི་ཚུ་གིས་དེ་ནང་འཛོམས་མི་གི་བློན་པོ་ཨིན་རུང་དམག་དཔོན་ཨིན་རུང་དེ་ལས་ཏེ་ད་བསྟུན་ཏེ་སྦེ་གི་དེ་ལས་ཏེ་སྐུ་འཁོར་ལྷན་རྒྱས་དེ་ལས་འབངས་མི་སེར་ཆ་མཉམ་ལུ་རྒྱལ་གྱི་གདོང་ལེན་དེ་ལས་ཇ་དང་ཆང་གི་བསུ་བ་འདི་ཚུ་ཕུན་སུམ་ཚོགས་ཏོག་ཏོ་གི་ཐོག་ལུ་མ་གྲུབ་གྲུབ་སྦེ་དྲངས་ཏེ་གི་སྦེ་ག་ར་ཐུགས་མཉེས་ཏོག་ཏོ་སྦེ་ད་ཨ་ནི་སྦེ་དེ་ལས་ཏེ་མཛད་གནང་ཡི་ཟེར་ཨིན་པས་ལགས། ད་ཨ་ནི་གི་དུས་ཚོད་ནང་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་གསོལ་ཇ་དེ་ལས་ཏེ་ཞོ་དང་ཨོམ་ཏེ་ག་ཅི་ཨིན་རུང་བཟའ་འཐུང་གི་ལོངས་སྤྱོད་ཚོགས་ཀྱི་འཁོར་ལོ་འདི་ཚུ་ལོངས་སྤྱོད་ཚརཝ་ད་ལུ་ད་གེ་སར་རྒྱལཔོ་འདི་གིས་ཨ་ཁུ་སྤྱི་དཔོན་གྱིས་དྲི་མི་གི་དྲིས་ལན་དང་དེ་ལས་ཏེ་བདུད་ཀྱི་སྡེ་ཆོས་ལུ་བཀོད་པའི་གི་ལོ་རྒྱུས་ཁོ་ར་ཕར་བྱོན་མི་གི་བྱོན་ཐངས་འདི་ཚུ་གླུ་འདི་ཏེ་ཁྲོམ་ཆེན་ཟིལ་གནོན་ཟེར་མི་འདི་གི་རྟ་ལུ་དྲངས་ཏེ་གི་སྦེ་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་ནང་དེ་ནང་འཛོམས་མི་འདི་ཚུ་ལུ་གླུ་ཅིག་དེ་སྦེ་གནང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད་ཟེར། སྐྱབས་གནས་རྒྱལ་བ་སངས་རྒྱས་རྒྱ་མཚོ་སངས་རྒྱས་འཁོར་དང་བཅས་པའི་གི་ཞབས་ལ་འདུད་ཟེར་ཨིན་པས་ལགས། ད་དེ་ནང་ལུ་འཛོམས་མི་གི་ཨ་ཁུ་སྤྱི་དཔོན་རྒྱལཔོ་དང་དེ་ལས་ཏེ་གླིང་གི་གླིང་སྡེ་ཁྲོམ་དེ་ལས་མ་ཡུམ་འགོག་བཟའ་ལྷ་མོ་གིས་གཙོས་པའི་གི་དེ་ནང་ཡོད་མི་གི་ཨམ་ག་ ར་ཆ་ཚང་སྦེ་ད་རེས་སེང་ཆེན་རྒྱལ་པོ་ངེ་གི་གླུ་འདི་ལུ་ཚུར་ཚར་གཅིག་ཉན་ཤིག་ཟེར་མས། ང་གེ་སར་རྒྱལཔོ་ཟེར་མི་འདི་དཀོན་མཆོག་གསུམ་གྱི་ཕྲིན་ལས་སྒྲུབ་མི་ཨིན་ཟེར་མས་ལགས། དཀོན་མཆོག་གསུམ་གྱི་ཕྲིན་ལས་སྒྲུབ་མི་གེ་སར་ནོར་བུ་དགྲ་འདུལ་ཨིན་ཟེར་ཨིན་པས་ལགས། ད་ང་བཅས་ར་ཆོས་བཟུམ་ཅིག་བཤདཔ་ཨིན་པས། སེམས་ཅན་གྱི་བློ་ཕུགས་འདི་ར་མ་འགྱུར་བ་ཅིན་སེམས་ཅན་གྱི་དད་པ་འདི་ར་སེམས་ཅན་གྱི་བློ་ཕུགས་འདི་བློ་འདི་མ་འགྱུར་བ་ཅིན་དཀོན་མཆོག་གསུམ་ལུ་བསླུ་བ་ཟེར་མི་འདི་ག་ཏེ་སྲིད་ནི། དཀོན་མཆོག་གསུམ་ལུ་བསླུ་བ་རྩ་དང་སྤུ་ལས་ར་མི་སྲིད་ཟེར་ལགས། ང་བཅས་ར་སློང་མི་གི་མོས་གུས་འདི་མ་འཆུག་པ་ཅིན་སློང་མི་གི་མོས་གུས་འདི་འཆུག་མ་འགྱོ་བ་ཅིན་བླ་མའི་གི་བྱིན་རླབས་འདི་རྩ་དང་སྤུ་ལས་ཉམས་པ་མི་སྲིད་ཟེར་ཨིན་ཟེར་མས། དེ་ར་མ་ཚད་ང་བཅས་ར་གི་འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་མས་ལགས། མི་འདི་ཚུ་གིས་ལཱ་ངན་པ་རང་གིས་ག་ཅི་ར་འབད་བ་ཅིན་ཨ་ནི་འབད་མི་འདི་ག་ར་མཐའ་མ་རང་གི་དམྱལ་བ་ལུ་འོང་ནི་ཨིན་ཟེར་ལགས། ཕར་ལུ་མི་གི་མི་ལུ་རོགས་ག་ཅི་ར་སྡུག་བསྔལ་སྤྲོད། ཕར་ལུ་མི་གི་མི་ལུ་ག་ཅི་ར་སྟབས་མ་བདེཝ་བཟོ་བ་ཅིན་ཨ་ནི་མཐའ་མ་ཕར་ལུ་བཟོ་མི་གི་སྟབས་མ་བདེཝ་འདི་དང་ཕར་ལུ་བཟོ་མི་གི་སྡུག་བསྔལ་འདི་ག་ར་མཐའ་མ་རང་གི་དམྱལ་བ་ལས་མར་རང་གི་མགུ་ལས་མར་བསྡུ་འོང་མི་ཨིན་ཟེར་ཨ་ནི་སྦེ་སླབ་ནི་ཡོད་ཟེར་སླབ་མས་ལགས། དེ་ར་མ་ཚད་གཞན་ལུ་གནོདཔ་ག་དེམ་ཅིག་བཀལ་མི་འདི་གིས་རོགས་ལུ་གནོདཔ་བཀལ་མི་འདི་གིས་དོན་དག་ངོ་མ་འདི་རང་གི་སྲོག་འདི་བསོད་ནམས་མར་ཉམས་འགྱོ་ནི་ཨིན་ཟེར། ཨ་ནི་ང་བཅས་ར་ཆ་ཁྱབ་ནང་ཡང་ཨ་ནི་སྦེ་འདུག་པ་སྨོ་ལགས། མི་འདི་ཚུ་རང་དྲག་པའི་སྐབས་ལུ་རོགས་ལུ་ར་གནོད་ཅི་སྦེ་ཨ་ནི་བཟུམ་སྦེ་དེ་ལས་རོགས་ཉམ་ཆུང་འདི་ཚུ་ལུ་ར་ཁ་བཏང་ཨ་ནི་སྦེ་ཟེར་ང་བ་རོགས་དྲག་སུ་གི་འདུག། ཨ་ནི་བཟུམ་ག་ཅི་ར་འབད་མི་འདི་མཐའ་མ་སང་ག་རང་གི་སྲོག་འདི་བསོད་ནམས་མར་ཉམས་ནི་ཨིན་དེ་མི་ཨིན་ཟེར་ཨིན་པས་ལགས། མི་གསོན་པོ་སྦེ་སྡོད་པའི་སྐབས་སུ་ལུ་སྡིག་པ་གནམ་མེད་ས་མེད་སྡིག་པ་འབད་མི་འདི་ཤིཝ་ད་ལུ་ངན་སོང་གསུམ་ལུ་འཁྱམས་ནི་གི་ལཱ་ཨིན་ཟེར་ཨིན་པས་ལགས། དེ་ལས་ཨ་ནི་འབད་ནི་འདི་གིས་རང་ལུ་ཕན་པ་ཅིན་གཞན་ལུ་གནོད་པ་ལུ་བལྟ་ནི་མེད་པར་ཨ་ནི་སྦེ་འབད་མི་གི་མི་གི་རིགས་ཅིག་འདུག་ཟེར་མས། ཨ་ནི་བཟུམ་འདི་དོན་དག་མེད་པའི་ལཱ་ཨིན། ཨ་ནི་འབད་ནི་མི་འོང་སྨ་རེ་ཟེར་སླབ་མས་ལགས། ཏེ་གཞན་ལུ་ཕན་བཏགས་པ་ཚུ་ལུ་རང་ལུ་ཕནམ་ཅིག་ཡོད་པ་ཅིན་ཏེ་གཞན་ལུ་གནོད་པ་འདི་ཏེ་བལྟ་ནི་མེད་པར་འབད་མི་འདི་ཨ་ནི་རྩ་དང་སྤུ་ལས་ར་འབད་ནི་མི་འོང་ཟེར་ལགས། དེ་ལས་སེམས་ཅན་ག་ར་ད་ལྟོ་གི་ཚེ་འདི་གི་ཕ་མ་མེན་ས་ཅི་རུང་ར་ཚེ་རབས་ཧེ་མ་རང་གི་ཕ་མ་ར་ཨིན་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་སེམས་ཅན་ལུ་ཉེ་རིང་མ་ཕྱེ་བར་སྦེ་ཆགས་སྡང་ཕྱོགས་རིས་མ་ཕྱེ་བར་སྦེ་ཕན་པ་བཏགས་མ་ཚུགས་པའི་སྒོ་ལས་དེ་ལས་ཏེ་གནོད་པ་མ་བཀལ་ཟེར་མས། འབད་ཚུགས་པ་ཅིན་ག་ར་ཆགས་སྡང་ཉེ་རིང་མེད་པར་སྦེ་སེམས་ཅན་ག་ར་ལུ་དྲིན་ལན་འཇལ་ཟེར་ཨིན་པས་ལགས། དེ་ལས་མཐར་ཐུག་ལུ་བློ་ཕུགས་འདི་གནས་སྐབས་རང་གི་ལཱ་ཚོང་དང་སོ་ནམ་འཇིག་རྟེན་གྱི་བྱ་བ་ག་ཅི་ར་འབད་ས་ཅི་རུང་ར་བློ་ཕུགས་འདི་དམ་པའི་ཆོས་ལུ་ར་གཏད་དགོ་སྨ་རེ་ཟེར་གསུངམ་ཨིན་པས་ལགས། ཨ་ནི་འདི་ང་གེ་སར་རྒྱལཔོ་གི་ཆོས་གཏམ་ཨིན་ཟེར་མས། གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་འབད་ནི་འདི་གིས་ཨ་ནི་ཆོས་ཀྱི་ཁ་ཐུག་ལས་ཀྱི་གཏམ་ཨིན་སྨ་རེ་ཟེར་གསུངམ་ཨིན་པས་ལགས། ད་ཨ་ཁུ་སྤྱི་དཔོན་གྱིས་ཞུ་ཡི་གི་ལན་བཟུམ་ཅིག་འབད་བ་ཅིན་ད་རུ་ཏྲ་དམག་གི་དཔའ་བོ་འདི་གིས་གཅིག། ཏེ་བདུད་ཀྱི་ཟངས་འོག་མིན་བཅུད་འཛིན་འདི་གིས་གཉིས། དེ་ལས་བདུད་ཀྱི་དེ་ལས་ཏེ་གཏེར་མུ་ཏིག་གི་ཞགས་པ་ཨ་ནི་འདི་ཚུ་ཆ་ཚང་སྦེ་ཧ་ལམ་འགྱོ་མ་ཉན་པར་ང་གླིང་དཀར་སྟོད་ལུ་འབག་འོང་སྟེ་ཡོད་ཟེར་ཨིན་པས་ལགས། ད་ཨ་ནི་འདི་ང་གེ་སར་རྒྱལཔོ་ང་རའི་གི་བང་མཛོད་ནང་ཡང་མི་བཞག་ཟེར་ཨིན་པས། ཨ་ནི་འདི་ང་རའི་གི་ཕོ་རྒནམ་གི་སྲས་དགྲ་ལྷ་རྩེ་རྒྱལ་ཨ་ནི་ཁྱོད་ཀྱི་བང་མཛོད་ནང་བཞག་ནི་ཨིན་ཟེར་ཨིན་པས་ལགས། ཨ་ནི་ཁྱོད་དང་སྲས་དགྲ་ལྷ་རྩེ་རྒྱལ་དང་ཨ་ཁུ་སྤྱི་དཔོན་ཁྱེད་གཉིས་ཀྱི་ཐུགས་གསོ་བཟུམ་ཅིག་སྦེ་ང་གིས་ཁྱེད་གཉིས་ལུ་ཐུན་མོང་སྦེ་གནངམ་ཨིན་སྨ་རེ་ཟེར། ཏེ་ཨ་ནི་འདི་ཚུ་རྒྱུ་ནོར་ལོངས་སྤྱོད་འགྲན་ཟླ་དང་མེདཔ་ཨིན། འདི་ཚུ་བཞག་སའི་གི་ས་གོ་འདི་གེ་སར་རྒྱལཔོ་ངེ་གི་བང་མཛོད་ནང་ཡང་མི་བཞག་ཟེར། ཨ་ནི་ཁྱེད་གཉིས་ཐུན་མོང་གི་ཐུགས་གསོ་བཟུམ་ཅིག་སྦེ་ཁྱེད་གཉིས་ལུ་གནངམ་ཨིན་ཟེར། འདི་ཚུ་ག་ཏེ་ལུ་བཞག་ས་ཅི་རུང་ར་འཛམ་བུ་གླིང་གི་སྤྱི་གི་གཡང་གི་རྟེན་ཨིན་ཟེར་ཨིན་པས་ལགས། ད་ཨ་ནི་སྟག་སྒམ་གི་སྟག་འདི་དང་ཕུ་གི་སྒྲོམ་འདུག་མེན་ལགས། སྟག་སྒྲོམ་གཟིག་སྒྲོམ་ཟེར། ཨ་ནི་སྟག་སྒྲོམ་གྱི་ནང་ན་ལུ་བཙུགས་ཞིནམ་ལས་གཏེར་ལུ་སྦ་བཞག། མི་གཞན་དང་གཞན་གྱིས་ལོངས་སྤྱོད་ཐབས་མི་ཆོག་ཟེར། བང་མཛོད་ནོར་བུའི་སྦུག་ལུ་བཙུགས་ཏེ་བཞག་ཟེར། ད་དེ་བཟུམ་སྦེ་དེ་ལས་ཏེ་རྟ་ལུག་ནོར་གཡག་དེ་ལས་ཨ་ནི་ནོར་བུ་འདི་ཚུ་དེ་ལས་ཏེ་འཛམ་གླིང་ཆགས་པའི་གི་གཡང་འཛིན་ཨིན་ཟེར། ཨ་ནི་འདི་ཚུ་བདག་འཛིན་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ད་ཨ་ནི་ཚུ་ག་ཏེ་ཡོད་ཟེར་ཅི་རུང་ར་དེ་ནང་ལུ་ས་གཞི་འདི་ཚུ་དེ་ཚུ་ལས་བརྟེན་ཏེ་གཡང་ཆགས་བཅུད་ཆེ་ཏོག་ཏོ་སྦེ་འོང་ནི་གི་ཨིན་ཟེར། ད་བདུད་ཀྱི་ཡུལ་གྱི་ལོ་རྒྱུས་སླབ་པ་ཅིན་བདུད་ཀྱི་ཡུལ་ཏེ་བདུད་ཀྱི་ཀླུ་བཙན་གྱི་ཁྱིམ་ཕོ་བྲང་ཤ་རུ་གནམ་རྫོང་ཟེར་མི་འདི་ནང་ལུ་ད་ཏེ་ཤ་རུ་གནམ་རྫོང་གི་ བཤིག་སྟེ་གི་སྦེ་དེ་ལས་ཏེ་ཧེ་མ་སེམས་ཅན་བསད་བསད་སེམས་ཅན་གྱི་ཤ་ཟ་ཚ་ཁྲག་ཚ་ཏོམ་འཐུང་ཤ་ཚ་ཏོམ་ཟ་ཨ་ནི་འབད་སའི་གི་བདུད་ཀྱི་ཕོ་བྲང་འདི་ད་ང་གིས་ཉིནམ་ད་རིས་ལས་ཉིནམ་བདུད་འདི་བཏུལ་བའི་ཉིནམ་ལས་འགོ་བཙུགས་ནི་གི་སྦེ་ལྷ་ཁང་སྦེ་བཞེངས། དེ་ནང་ལུ་སེམས་ཅན་ལུ་ཕན་བཏགས་སའི་ཕྱག་དང་མཆོད་པ་ཨ་ནི་སྦེ་རྫོང་སྦེ་བཞེངས་ཡོད་ཟེར་ཨིན་པས་ལགས། ད་དེ་ལས་སློབ་མ་ཉི་མ་ཁྲི་འཛིན་དེ་ལས་ཏེ་ཁོ་གི་བཙུནམོ་དེ་ལས་ཏེ་ཉི་ཁྲི་མཚོ་རྒྱལ་ཨ་ནི་འདི་ཚུ་ལུ་གིས་གཙོས་པའི་གི་སེམས་ཅན་འདི་ཚུ་ལུ་དབང་དང་ལུང་མ་ཧེ་མཛདཔ་ཅིག་གནང་། དེ་ལས་སྒོམ་ཁྲིད་འདི་ཚུ་གནང་སྟེ་གི་སྦེ་དེ་ལས་ཏེ་ད་རིས་ཀྱི་མི་འབུམ་འབུམ་སྦེ་འབུམ་ཚོ་གསུམ་དེ་དཀར་པོའི་གི་ཆོས་ལུ་འགྱུར་ཏེ་གི་སྦེ་ཡོད་ཟེར། ད་ཁོང་གིས་ཨ་ནི་དབང་ཞུ་ལུང་འདི་ཚུ་ཞུ་དེ་ལས་སྒོམ་འདི་ཚུ་རྐྱབ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་དེ་ལས་རོང་བློན་བཀའ་དར་ཆོས་ཉིད་འདི་དང་མེ་བཟའ་འབུམ་སྐྱིད་གཉིས་འདི་ང་ལུ་བཀའ་དྲིན་ནི་ཆེ་དྲགས་ཨིན། དེ་ལས་གནོད་པ་ཡང་བཀལ་ཡི་ཟེར་མས་ཁོང་གཉིས་ཀྱིས། དེ་ལས་བཀའ་དྲིན་འདི་ག་དེ་སྦེ་ཆེཝ་སྨོ་ཟེར་བ་ཅིན་ཁོང་གཉིས་ཀྱི་གྲོགས་རམ་དང་ཐབས་ཤེས་ལུ་བརྟེན་ཏེ་གི་སྦེ་བདུད་ཀླུ་བཙན་འདི་ང་གིས་དཀའ་ལས་ག་ནི་མེད་པར་སྦེ་ངེ་གི་ལག་པ་ལུ་ཚུད་སོ་ཅི་ཟེར། ཨ་ནི་ཁོང་གཉིས་ཀྱི་བཀའ་དྲིན་ཨིན། ཨ་ནི་འབད་ནི་འདི་ངེ་གི་བཀའ་དྲིན་ཆེ་དྲགས་ཨིན་ཟེར་མས། དྲིན་ཡང་ཆུང་ཀུ་ཨིན་ཟེར་མས། གནོད་པ་ཡང་བཀལ་ཡི་ཟེར་མས། ཨ་ནི་འབད་སོང་བའི་གི་ཤུལ་མ་ལུ་མེ་བཟའ་འབུམ་སྐྱིད་འདི་གིས་ང་ལུ་དེ་ལས་ཏེ་ཨ་ནི་སེམས་ལས་བརྗེད་ནི་གི་རྫས་བརྗེད་ཆུ་འདི་ཚུ་དྲངས་ཏེ་གི་སྦེ་ད་ཨ་ནི་སྦེ་འབད་ཡི་ཟེར་མས། བློན་པོ་བཀའ་དར་ཆོས་ཉིད་འདི་ཚུ་གིས་དེ་ལས་ཏེ་བདུད་ལུ་ཏེ་གེ་སར་ནཱ་བྱོན་འདུག་ཟེར་མི་གི་གསང་བཞག་ཟེར་མ་གསང་བར་བརྡ་ཚིག་སྟོན་ཏེ་གི་སྦེ་ད་ཨ་ནི་སྦེ་མོ་གིས་ཨ་ནི་སྦེ་འབད་ཡི་ཟེར་མས། ད་དེ་ལས་བློན་པོ་བཀའ་དར་ཆོས་ཉིད་འདི་བཟུམ་ཅིག་འབད་སོ་ཅི་རུང་ར་ཁོ་ང་ལུ་དྲིན་ལན་ཆེ་དྲགས་ཨིན་ཟེར་མས། ལོ་དགུ་གི་ནང་འཁོད་ལུ་ཁོ་གིས་ངེ་གི་བློན་པོ་འབད་དེ་གི་སྦེ་ང་སེམས་ལས་དྲན་པ་མེད། ཏེ་ག་དེ་སྦེ་སྡོད་སོ་ཅི་རུང་ར་ཁོ་གིས་ང་བཀོ་མ་བཞག་པར་སྦེ་ངེ་གི་ཕྱག་འདི་ག་དེ་དྲག་དྲག་ཞུ་སྟེ་གི་སྦེ་ཁོ་གིས་ང་མ་བཏུབ་བཏུབ་སྦེ་འབདཝ་ཨིན། དེ་འབད་ནི་འདི་གིས་ཁོ་ང་ལུ་དེ་ལས་དྲིན་ལན་ནི་ཨ་ནི་སྦེ་ཆེ་དྲགས་ཨིན་ཟེར། ད་ཉིནམ་ད་རིས་ཁོང་ཆ་ཁྱབ་བདུད་ཀྱི་གཡུས་ཁ་ལུ་མ་བཞག་ཟེར་མས། བདུད་ཀྱི་གཡུས་དང་ཨ་ནི་གླིང་གི་ས་མཚམས་བཟུམ་ཅིག་ནང་གི་ནང་ན་ལུ་ད་ཨ་ནི་ས་མཚམས་ནང་ལུ་ད་ཨ་ནི་ནང་ལུ་ང་བཅས་ར་བཟུམ་ཅིག་འབད་བ་ཅིན་གུར་ཕུབ་སྟེ་གི་སྦེ་བདུད་མར་མ་འོང་མི་གི་ང་ར་ལོག་ནཱ་ཐོནམ་ད་ལུ་དོ་རུང་བདུད་འདི་ཚུ་བློ་སེམས་འགྱུར་ཏེ་གི་སྦེ་ད་ཨ་ནི་གླིང་ལུ་དམག་རྐྱབ་འོང་པ་ཅིན་དོ་རུང་གླིང་ལུ་གནོད་པ་བཀལ་འོང་ཟེར། ད་ཨ་ནི་འབད་ནི་འདི་གིས་ཁོང་གིས་ས་མཚམས་སྲུང་མི་སྦེ་ད་ཨ་ནི་ནང་ལུ་བདུད་ཀྱི་མགུ་ཏོ་བཀྲུ་མི་གི་ཐོཝ་བཟུམ་ཅིག་སྦེ་ཏེ་ཁོང་ཨ་ནི་ནང་ལུ་ཏེ་བཞག་ཡོད་ཟེར། ད་ཨ་ནི་སྦེ་གསུངམ་ཨིན་མས་ལགས། ད་བདུད་ཀྱི་གཡུས་ཁ་ལུ་ནག་པོ་བདུད་ཀྱི་གཡུས་ཁ་ལུ་ཏེ་ནུས་པ་མེད་པར་ཏེ་སྙིང་རྗེ་སྐྱེ་སྡོད་མི་འདི་ཏེ་སྡང་བའི་དགྲ་ལུ་འགྱུར་བའི་གི་རྟགས་ཨིན་ཟེར། ད་ཨ་ནི་བཟུམ་མའི་ལོ་རྒྱུས་འདི་ཚུ་གསུངམ་ཨིན་པས་ལགས། དེ་ལས་ཏེ་ད་བདུད་ཀྱི་གཡག་འདི་ཚུ་བཏུལ་ལོ་རྒྱུས་མས། ཏེ་བདུད་ཀྱི་གཡག་ཁམ་པ་རུ་རིང་ཁམ་པ་རུ་རིང་ཟེར་མི་འདི་བཏུལ་ཡི་ཟེར་མས། འདི་ང་གིས་བཏུལ་དོ་མེན་ཟེར་མས། ཏེ་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་འདི་ལུ་གཡག་བཏུལ་ནི་གི་ལུང་བསྟན་འདི་རྟ་ལུ་ཡོད་ཟེར་གསུངམ་བཞིན་དུ་ཆིབས་རྟ་རྐྱང་གི་ཕེར་པོ་འདི་གིས་སྦེ་ཨ་ནི་གཡག་འདི་ཁོང་གཉིས་འཐབ་འཛིང་གི་ཐོག་ལུ་སྦེ་བཏུལ་བ་སྨོ་ཤིག་ལགས། ད་ཨ་ནི་ནང་ལས་དེ་ལས་འདི་ལས་མཚོན་ཆ་གི་ཆར་ཕབ་སྟེ་གི་སྦེ་ཨ་ནི་སྦེ་བཏུལ་ཡི་ཟེར་མས། དེ་ལས་ཏེ་བདུད་ཀྱི་བུ་མོ་སྤུན་དགུ་དང་དེ་ལས་བདུད་ཀྱི་བླ་ལུག་ཨ་ནི་ལུག་གནགཔོ་ཅན་ག་ར་གེ་སར་རྒྱལཔོ་ང་ར་གིས་དེ་ལས་ཏེ་ཐབས་དང་ཤེས་རབ་ཀྱི་ཐོག་ལུ་ཨ་ནི་ཐུགས་རྗེ་ཅན་མའི་ལུང་བསྟན་དང་འཁྲིལ་ཏེ་གི་སྦེ་ད་ཨ་ནི་སྦེ་བཏུལ་བཏང་ཡི་དེ་ཡོད་ཟེར་ལགས། དེ་ར་མ་ཚད་བདུད་ཀྱི་ལུངམ་ནག་པོ་འདི་དཀར་པོའི་ཆོས་ལུ་བསྒྱུར་ཏེ་གི་སྦེ་ཡོད་ཟེར། ད་དེ་བཟུམ་མའི་གི་ལོ་རྒྱུས་ལེ་ཤ་སླབ་ནི་ཡོད། ད་ད་ལྟོ་དེ་ནང་ལུ་གནམ་མེད་ས་མེད་ལོ་རྒྱུས་ཞིབ་ཆ་སྦེ་སླབ་དགོཔ་མིན་འདུག། དོན་དག་མིན་འདུག་ཟེར། དུས་ཚོད་ཀྱིས་མི་ལང་མས་ཟེར། ད་ཨ་ནི་སྦེ་མདོར་བསྡུས་སུ་ཅིག་སྦེ་དོན་དག་ག་ར་ཚངམ་སྦེ་དེ་ནང་ལུ་བཤད་ཚརཝ་ཨིན་ཟེར། ད་ཁྱེད་ཆ་ཁྱབ་ལུ་སྙིང་གཏམ་བསླབ་བྱ་བཟུམ་ཅིག་གསུང་ནི་ཡོད་ཟེར་གསུངམ་མས། ད་ཡ་ད་རེས་འདི་ནང་འཛོམས་མི་གི་འབངས་མི་སེར་དེ་ལས་ཏེ་ཆེ་ཆུང་དྲག་ཞན་ག་ར་ད་ལོ་རྒྱུས་གསུངམ་ཨིན་མས། ང་གེ་སར་རྒྱལཔོ་ལུ་ཆ་བཞག་ས་ཅི་རུང་ར་འཁོར་བའི་གི་ལཱ་ལུ་ཞེན་ཆགས་སྐྱེས་ཏེ་གི་སྦེ་འཁོར་བའི་གི་ལཱ་ལུ་ཞེན་ཞེན་ས་ར་སྡོད་ནི་འདི་གིས་ང་སྟོང་པ་ཉིད་ཀྱི་དོན་སྒོམ་ནི་འདི་ཐལ་སོ་ཡི་ཟེར་མས། སྟོང་པ་ཉིད་ཀྱི་དོན་སྒོམ་མ་ཚུགསཔ་ལུས་སོ་ཡི་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་ལུ་སྡང་བའི་དགྲ་བཏུལ་ཚར་ནི་མིན་འདུག་ཟེར་མས། ཨ་ནི་སྡང་བའི་དགྲ་འདི་ཚུ་ལུ་ཁྲོ་ཁྲོ་ས་ར་སྡང་བའི་དགྲ་འདི་ཚུ་བཏུལ་བཏུལ་ས་ར་སྡོད་པའི་སེམས་ཀྱི་ཐོག་ལུ་བྱང་ཆུབ་ཀྱི་སེམས་སྒོམ་ནི་འདི་ཕར་ཐལ་སོ་ལོ་ཟེར་ཨིན་པས་ལགས། དེ་ལས་ཏེ་རེ་དོགས་ཟེར་རེ་བ་རང་གི་འཆམ་མཐུན་གཉེན་ཉེ་བོ་འདི་ཚུ་ལས་ཚུར་གྱི་རེ་བ་དེ་ལས་དགྲ་བྱམས་ཆེ་འདི་ཚུ་གིས་ཚུར་ལུ་རང་དང་མ་འཆམ་ཚུ་གི་དོགས་པ་ གནོད་པ་བཀལ་མི་ད་ག་ཟེར་གི་ཨ་ནི་རེ་དོགས་གཉིས་ཀྱི་ཨ་ནི་རྗེས་སུ་འབྲངས་ཏེ་གི་སྦེ་ང་ཕྱག་རྒྱ་ཆེན་པོའི་གི་དོན་སྒོམ་ནི་འདི་ཚུ་བརྗེད་དེ་གི་སྦེ་ཐལ་སོ་ལོ་ཟེར་ཨིན་པས་ལགས། ད་ད་རིས་ལས་འགོ་བཙུགས་ཏེ་གི་སྦེ་ང་འཁོར་བ་མི་འཁྱམས་དེ་བཟུམ་གྱི་དེ་ལས་ཏེ་ཆགས་ཞེན་རེ་དོགས་ཨ་ནི་འདི་ཚུ་ལུ་ཞེན་པ་མེད་པར་སྦེ་དེ་ལས་ཏེ་སྡོད་ནི་ཨིན་སྨ་རེ་ཟེར། ང་ད་རིས་ད་ཨ་ནི་སྦེ་ནཱ་ལས་ཕར་འགོ་བཙུགས་ཏེ་ཨ་ནི་སྦེ་སྡོད་ནི་ཨིན་ཟེར། ད་རང་གི་ལུས་ལུ་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པའི་གི་གཞི་ཨ་ནི་འདི་གིས་གཅིག། དེ་ལས་ཏེ་རང་གི་སེམས་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་ཨ་ནི་དུག་ལྔ་གི་གཙོ་བོ་དུག་ལྔ་ཨ་ནི་གིས་གཉིས། དེ་ལས་ཏེ་རེ་དོགས་བདུད་ཀྱི་སོ་པ་ཨ་ནི་གསུམ། ཨ་ནི་གསུམ་ལུ་གི་དབང་ཟེར་རང་གི་སེམས་འདི་ཨ་ནི་གསུམ་གྱི་དབང་ལུ་ཐལ། རང་གི་སེམས་འདི་ཨ་ནི་གསུམ་གྱི་རང་དབང་ལུ་ཤོར་བའི་སྒང་ལས་ད་གཞན་དོན་སྒྲུབ་ནི་འདི་ཕར་བཞག་ཟེར། རང་གི་མགུ་ཏོ་ཡང་ཐོན་ནི་ལཱ་ཁག་འདུག་སྨ་རེ་ཟེར། རང་མགོ་ཡང་ཐོན་ནི་ལཱ་ཁག་འདུག་ཟེར། ད་མདོར་བསྡུ་བ་ཅིན་རང་གི་སེམས་འདི་ཉོན་མོངས་པ་དུག་ལྔ་དེ་ལས་ཏེ་རེ་དོགས་ཟེར་ཨ་ནི་འདི་ཚུ་གི་དབང་ལུ་ཐལ་འབད་བ་ཅིན་དེ་ལས་ཏེ་ཚེ་ཕྱི་མ་དགོ་ནི་གི་སྒོམ་རྐྱབ་ནི་ཐོས་བསམ་སྒོམ་གསུམ་འབད་ནི་གི་རྗེས་ཡལ། དེ་ལས་ཏེ་མི་ཚེ་འདི་ནང་འབད་ནི་གི་ལཱ་འདི་ཚུ་ཡང་ཏེ་ཨ་ནི་སྦེ་མགུ་མ་ཐོན་པའི་ལུསཔ་མས། ཨ་ནི་འབད་ནི་འདི་གིས་ད་ཨ་ནི་གསུམ་གྱི་དབང་དུ་བཏང་པ་ཅིན་དེ་ལས་ཏེ་རང་དོན་གཞན་དོན་སྒྲུབ་ནི་འདི་ཕར་བཞག། རང་དོན་སྒྲུབ་ནི་ལུ་ཡང་གནམ་མེད་ས་མེད་དཀའ་དྲགས་འདུག། ད་དེ་འབད་ནི་འདི་གིས་ད་རིས་ལས་ང་ཨ་ནི་བཟུམ་གྱི་ལཱ་འདི་རྩ་ལས་མེད་པར་ང་སྒོམ་ལུ་བཞུགས་ནི་ཨིན་ཟེར། ད་མཚམས་ནང་བཞུགས་ནི་ཨིན་ཟེར་ལོ་རྒྱུས་ཨིན་པས་ལགས། ད་དེ་ལས་ལུས་ཀྱི་ལྷ་སྐུ་འདི་འདི་གིས་གཅིག། སེམས་ཀྱི་ཆོས་སྐུ་འདི་གིས་གཉིས་ཟེར་མས། ད་དེ་ཚུ་ཆོས་ཀྱི་ཆོས་སྐད་ཨིན་མས་ལགས། སྟོང་ཉིད་རང་ངོ་འདི་གིས་གསུམ་ཟེར། ཨ་ནི་གསུམ་གྱི་ཐོག་ལུ་ཨ་ཕོ་ཟེར་གེ་སར་རྒྱལཔོ་ང་ཉམས་ལེན་འབད་ནི་ཨིན་སྨ་རེ་ཟེར། ལུས་ལྷ་སྐུ་དང་མ་བྲལ་བར་བསྐྱེད་རིམ་གྱི་ཐོག་ལུ་གནས་ནི་གི་ལོ་རྒྱུས་ཨིན་པས། ལྷའི་བསྐྱེད་རིམ་གྱི། སེམས་ཆོས་ཀྱི་སྐུ་དང་མ་བྲལ་བར་རྫོགས་རིམ་གྱི་ཐོག་ལུ་དེ་ལས་སྟོང་པ་ཉིད་ཕྱག་རྒྱ་ཆེན་པོ་གི་ཨ་ནི་གསུམ་གྱི་ཐོག་ལུ་གེ་སར་རྒྱལཔོ་འདི་ད་ལོ་དུས་ཅི་གི་ལོ་འདི་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་མཚམས་ལུ་བཞུགས་ནི་ཨིན་ཟེར། ད་ཨ་ནི་གི་ནང་ན་ལུ་དེ་ལས་ཏེ་ཧོར་སེར་པོའི་གི་ཡུལ་འདི་ཧོར་གུར་དཀར་གྱི་ཡུལ་འདི་ཆོས་ལུ་འགྱུར་མ་རན་ཚུན་ཚོད་ཀྱི་ནང་འཁོད་ལུ་དེ་ལས་ང་ཨ་ནི་སྦེ་མཚམས་ནང་སྡོད་ནི་ཨིན་ཟེར། དེ་ལས་ནཱ་ལས་ཕར་ད་འདི་ད་ཧོར་འདི་བཏུལ་བ་ཅིན་ག་དེ་སྦེ་བཏུལ་ནི་ཨིན་ན། དེ་གི་དུས་ཚོད་རནམ་ད་ལུ་ཏེ་ག་དེ་སྦེ་འབད་དགོཔ་ཨིན་ན་ཟེར་གྱི་ལོ་རྒྱུས་འདི་དང་ང་བཅས་འབད་བ་ཅིན་བསྟུན་གྲོས་ཞལ་འཛོམས་འདི་གྲོས་ཀྱིས་གྲོས་ཀྱིས་བཏང་སྟེ་གི་སྦེ་དུས་ཚོད་དང་བསྟུན་ཏེ་གི་འབད་ནི་ཨིན་ཟེར། ད་ང་ཏེ་རེ་འཕྲལ་གནས་སྐབས་ཅིག་མཚམས་ནང་ལུ་བཞུགས་ནི་ཨིན་ཟེར་གསུངམ་ཨིན་མས་ལགས། དོ་རུང་ཁྱེད་གླིང་དཀར་སྟོད་ཀྱི་ཡར་གོངམ་དཔོན་ལས་འགོ་བཙུགས་ཏེ་གི་སྦེ་མར་དམའ་བོ་མི་སེར་ཉམ་ཆུང་ཅིག་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་ང་བཅས་ར་གི་ལྷོ་མོན་ཁ་བཞི་ཟེར་སླབ་ནི་ཡོདཔ་སྨོ་ལགས། དེ་འབདཝ་ད་ལུ་གླིང་དཀར་སྟོད་བཟུམ་ཅིག་འབད་བ་ཅིན་དེ་ལས་ཏེ་གླིང་དཀར་དཀར་པོའི་གི་སྡེ་དྲུག་ཟེར་སླབ་མས་པ། ཨ་ནི་ཆ་ཁྱབ་ཆ་ཁྱབ་སེམས་ཁར་བཞག་དགོ་མི་འདི་བླ་མ་དཀོན་མཆོག་འདི་གཙོ་བོ་སྦེ་ཁྱེད་ཀྱིས་སྐྱབས་གནས་གཙོ་བོ་སྦེ་བླ་མ་དཀོན་མཆོག་འདི་བཟུང་དགོ་སྨ་རེ་ཟེར། བླམ་དཀོན་མཆོག་གསུམ་འདི་མགུ་ཏོ་ཁ་གི་ཞྭམོ་བཟུམ་སྦེ་ནམ་ར་འབད་རུང་གཙུག་ལུ་བཀུར་དགོ་ཟེར། གོང་དུ་བཀུར་དགོ་སྨ་རེ་ཟེར། དེ་ལས་མ་ནུས་པའི་གི་ང་བཅས་ར་གི་འབངས་མི་སེར་ཨིན་རུང་གཉེན་ཉེཝ་ཨིན་རུང་འཆམ་མཐུན་མི་ཨིན་རུང་ད་ལྟོ་ཚང་ཨིན་རུང་ཨ་ནི་མ་ནུས་ཉེ་བ་ཉམ་ཆུང་གསུམ་འདི་ལུ་ཨ་ནི་གསུམ་འདི་ལུ་བང་ཆེན་བཙོང་གདུག་རྩུབ་འབད་ཨ་ནི་འབད་ནི་མེན་པར་ཞི་ཞི་དུལ་གྱི་ཐོག་ལས་སྦེ་ཞི་ཞི་འཇམ་གྱི་ཐོག་ལས་སྦེ་ཨ་ནི་ཁོང་སྐྱོང་དགོ་སྨ་རེ་ཟེར། རང་རང་གི་རྒྱུད་དེ་ཞི་ཞི་འཇམ་གྱི་ཐོག་ལས་སྦེ་ཆོས་དང་མཐུན་པ་སྦེ་འབད་དགོ་སྨ་རེ་ཟེར། ད་དེ་ལས་རྒྱལ་ཁབ་སྐྱོང་དགོ་ནི་འདི་གིས་ཨ་ནི་ཚུ་གི་དགྲ་བྱང་ཆུབ་བཟུང་། དགྲ་བྱང་ཆུབ་བཟུང་། དེ་ལས་ནང་ཁ་ཕྱི་བཀལ། ཕྱི་གི་ཁ་ནང་བཀལ། དེ་ལས་དེ་བཟུམ་སྦེ་དེ་ལས་ནང་ན་ལུ་ཕུང་བཟོ། དེ་ལས་ནང་ན་ལུ་ང་བཅས་བཟུམ་ཅིག་འབད་བ་ཅིན་ནང་འཁྲུག་བཙུགས། ཨ་ནི་འབད་ནི་འདི་གིས་གཅིག། དེ་ལས་ཏེ་ཕྱི་ཁ་ལས་ཨིན་རུང་ནང་ན་ཨིན་རུང་དེ་ལས་ཏེ་འགྱོད་སེམས་སྐྱེ་ནི་གི་ལཱ་འགོ་བཙུགས་མི་གི་མི་འདི་གིས་གཉིས། དེ་ལས་བར་ན་ཁོ་ལུ་འཁོན་བཞག། དེ་ལས་ཏེ་སེམས་ཁོང་ཁྲོ་སེམས་ང་བཅས་འབད་བ་ཅིན་སེམས་གནག་མི་གནམ་མེད་ས་མེད་སེམས་བཟོ་དྲགས་ཨ་ནི་ཁོང་ནག་ཨ་ནི་གསུམ་འདི་མགུ་ཡར་འབུར་བཅུག་ནི་མི་འོང་ཟེར། རྐངམ་འོག་གི་ས་རུ་རྡོ་རུ་བཟུམ་སྦེ་མར་མནན་བཞག་དགོ་སྨ་རེ་ཟེར། ཨ་ནི་རྒྱལ་ཁབ་སྐྱོང་ནི་གི་བསླབ་བྱ་ཨིན་ཟེར་མས། རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཕྱི་ཁ་གི་དགྲ་བྱང་ཆེ་ནང་གི་ནང་འཁྲུག་སློང་མི་དེ་ལས་ཏེ་མི་ཁོང་ནག་ཨ་ནི་གསུམ་འདི་ཡོད་པ་ཅིན་ཨ་ནི་ མགུ་འབུ་བཅུག་ནི་མི་འོང་ཟེར་མས། ཨ་ནི་མགུ་འབུ་བཅུག་པ་ཅིན་ཨ་ནི་གིས་སྦེ་རྒྱལ་ཁབ་དཀྲུགས་ཏེ་གི་སྦེ་འབད་ཞིནམ་མ་ག་ར་སྡུག་ལུ་བཞག་ཡི་ཟེར་མས། ད་ཨ་ནི་གསུམ་འདི་མགུ་ར་འབུ་བཅུག་ནི་མི་འོང་། ཞབས་ཀྱི་འོག་ལུ་ས་རུ་རྡོ་རུ་མནེམ་སྟེ་མར་མནེམ་དགོ་སྨ་རེ་ཟེར། ད་དེ་ལས་སེམས་ཁར་བཞག་དགོཔ་ཅིག་བཟང་པོ་གི་ལྷ་རང་ལུ་སྐྱབས་མཛད་མི་གི་མགོན་ཆོས་སྐྱོང་སྲུང་མ་འདི་ཚུ་གི་ངོ་སོ་བསྟོད་དགོ་སྨ་རེ་ཟེར། ལོ་ཐོག་གི་གསོལ་མཆོད་འདི་མ་ཆད་པར་ཕུལ་དགོ་སྨ་རེ་ཟེར། ཨ་ནི་ལྷ་འདི་ཚུ་གི་དུས་དུས་སུ་མཆོད་པ་ཕུལ་དགོ་སྨ་རེ་ཟེར། ངན་པའི་གི་འདྲེ་གནོད་པའི་གི་བདུད་ཨ་ནི་འདི་ཚུ་གོང་ནས་མར་མནན་བཞག་དགོ་ཟེར། ཨ་ནི་འདྲེ་དང་བདུད་འདི་ཚུ་ཁ་བཏགས་བཅུག་ནི་མི་འོང་ཟེར། ད་སྨོན་ལམ་བཏབ་ཨིན་མས་ལགས། ད་ཁྱེད་ལུ་ནོར་ལུ་གོད་ཁ་མི་འབྱུང་བར་ཛམ་བྷ་ལ་ཡི་བཀྲ་ཤིས་ཡོད་ཟེར། ཛམ་བྷ་ལ་གིས་སྐྱབས་མཛོད་ཟེར། ཚེ་ལུ་བར་ཆད་མེད་པར་སངས་རྒྱས་ཚེ་དཔག་མེད་ཀྱིས་སྲུང་ཟེར། ཞིང་ལུ་དེ་ལས་ཏེ་སྒང་སྟོང་མེད་པར་ཞིང་གི་ལྷ་ཚངས་པ་གིས་སྲུང་བཅུག་ཅིག་ཟེར། ད་ང་གེ་སར་རྒྱལཔོ་འདི་གཞན་གྱི་དོན་བསྟན་པའི་གི་རྒྱལ་མཚན་སྒྲེང་བར་ཤོག་ཅིག། ཁྱེད་གླིང་གི་ཚོ་དྲུག་ལྷ་སྡེ་དཀར་པོ་འདི་རང་གི་དོན་དག་ལུ་སྐྱིད། གཞན་གྱི་དོན་དག་ལུ་དགའ། ཨ་ནི་སྦེ་དགའ་སྐྱིད་གཉིས་ཀྱི་འཁོར་ལོ་འདི་བསྐོར་བཅུག་ཅིག་ཟེར། དེ་ལས་རང་དགའ་གཞན་སྐྱིད་ཏོང་ཏོ་སྦེ་འོང་བཅུག་ཅིག་ཟེར། ཨ་ནི་གཉིསཔོ་འདི་དེ་ལས་ཏེ་རང་དགའ་གཞན་སྐྱིད་གཞན་སྐྱིད་རང་དགའ་ཡི་གི་རྩ་བ་འདི་ཚེ་འདི་དང་ཕྱི་མ་གཉིས་ལུ་ར་ཚུགས་བཅུག་ཅིག་ཟེར། བསམ་པ་འགྲུབ་ལ་རེ་བ་སྐོང་ཟེར། འབྲུག་སྡེ་བཀྲ་ཤིས་མངའ་གསོལ་ལོ་ཟེར། ད་ཨ་ནི་མདོར་བསྡུ་བ་ཅིན་ག་ར་གི་བསམ་པ་འགྲུབ། རེ་བ་འདི་ཚུ་སྐོང་གི་འབྲུག་སྡེ་བཀྲ་ཤིས་པའི་གི་མངའ་གསོལ་གྱི་དོན་དག་ལུ་ཨིན་ཟེར། ཨ་ནི་སྦེ་གེ་སར་རྒྱལཔོ་འདི་གིས་གསུངམ་ཨིན་པས། ཨ་ནི་ང་གིས་སླབ་མི་གི་ལོ་རྒྱུས་འདི་ཚུ་ཁྱེད་ཆ་ཁྱབ་ཀྱིས་སེམས་ཁ་ལུ་བཞག་དགོ་སྨ་རེ་ཟེར། ད་ང་གིས་སླབ་མི་གླུ་འདི་གི་དོན་དག་འདི་ཁྱོད་ཀྱིས་རྣམ་ཅོ་ཁར་མ་ཉན་སེམས་ཁར་མ་བཞག་པ་ཅིན་གླུ་འབད་ནི་འདི་གིས་འགྲེལ་པ་རྐྱབ་པའི་གི་སྲོལ་མེད་ཟེར། དེ་འབད་ནི་འདི་གིས་གླིང་ལྷ་སྡེ་ཁྱེད་ཆ་ཁྱབ་ཀྱི་ཐུགས་ལུ་ཨ་ནི་སྦེ་བཞག་སྨ་རེ་ཟེར། ཏེ་གེ་སར་རྒྱལཔོ་འདི་གིས་ཨ་ནི་ཆོས་དང་མཐུན་པའི་གི་གཏམ་རྒྱལ་ཁབ་སྐྱོང་ནི་གི་གཏམ་ད་ཨ་ནི་འདི་ཚུ་མ་ཐུབ་ཐུབ་སྦེ་ཆ་ཚང་ཅིག་གསུངམ་ད་ལུ་དེ་ལས་དེ་ནང་གི་འཛོམས་མི་གི་ད་གོང་དཔོན་ལས་འགོ་བཙུགས་མར་མི་སེར་ཉམ་ཆུང་ཆུང་ཚུན་ཚོད་ནང་འཁོད་ལུ་དེ་ལས་ཏེ་སེམས་ཁ་ལུ་དགའ་བ་ཚད་མེདཔ་ཅིག་སྐྱེས་ཏེ་གི་སྦེ་ད་ཨ་ནི་གི་ཐོག་ལས་སྦེ་ག་ར་རྗེས་སུ་ཡི་རང་གི་ཐོག་ལས་སྦེ་དེ་ལས་གེ་སར་རྒྱལ་པོའི་མདུན་ལུ་ཕྱག་འཚལ་སྨོན་ལམ་འདི་ཚུ་མ་བཏུབ་བཏུབ་སྦེ་བཏབ་པའི་ཤུལ་ད་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཚུར་ཁྲོམ་འདི་གྱེས་ཏེ་གི་སྦེ་གླིང་ཆེ་འབྲིང་ཆུང་གསུམ་ག་ར་ལྷ་སྡེ་འདི་ཚུ་རང་རང་སོ་སོ་གི་ཏེ་བཞུགས་གནས་ལུ་དེ་ལས་ཏེ་དེ་སྦེ་ཕེབས་ཅི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་ཁོ་ར་ཏེ་ཁོ་རའི་གི་ཕོ་བྲང་དེ་ལས་ཏེ་སེང་འབྲུག་སྟག་རྩེ་ནང་བྱོན་སྦེ་འབད་བའི་ཤུལ་ད་དེ་ལས་ཏེ་ལུས་ལྷ་སྐུ་སེམས་ཆོས་སྐུ་སྟོང་ཉིད་ཕྱག་རྒྱ་ཆེན་པོའི་གི་ངང་ལུ་བཅད་མཚམས་ནང་ལུ་བཞུགས་ཅི་ཟེར་ཨིན་པས་ལགས། ཏེ་མཚམས་དེ་ལས་ཏེ་གཟིམ་ཅུང་དེ་ལས་ང་བཅས་བཟུམ་འབད་བ་ཅིན་ཏེ་མཚམས་ཀྱི་བསྡམས་ཏེ་གི་སྦེ་མཚམས་ཐོ་བཀལ་ཏེ་གི་སྦེ་ད་ཨ་ནཱ་ལུ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་སྒོ་ཁ་གི་ཕྱག་ཞུ་མི་ཡབ་སེང་བློན་དང་ཡུམ་འགོག་བཟའ་ལྷ་མོ་གཉིས་ཀྱིས་གཙོས་པའི་གི་དེ་ནང་ར་ཡོད་མི་གི་དེ་ལས་ཏེ་དཔོན་ཁག་དེ་ལས་ཏེ་བློན་པོ་བློན་ཆེན་དེ་ལས་ཏེ་ད་བསྟུན་ཏེ་སྦེ་གི་དམག་དཔོན་དམག་མི་ཨ་ནི་འདི་ཚུ་གིས་སྦེ་ཏེ་རྒྱལ་ཁབ་ཕུན་སུམ་ཚོགས་ཏོག་ཏོ་སྦེ་སྐྱོང་སྟེ་གི་སྦེ་ཏེ་བདེ་སྐྱིད་ཕུན་སུམ་ཚོགས་པའི་ངང་ལུ་བཞུགས་ཅི་ཟེར་མས། ཏེ་ཨ་ནི་གི་སྐབས་ལུ་ཏེ་ཕོ་བྲང་སེང་འབྲུག་སྟག་རྩེ་འདི་ཧེ་མ་ཚར་གཅིག་ཧོར་གྱིས་ཏེ་ག་ར་དེ་ལས་ཏེ་བཤིག་བཏང་ས་ཅིག་རུང་དོ་རུང་ཏེ་གེ་སར་རྒྱལ་པོའི་གི་སྐུ་བསོད་དབང་ཐང་དེ་ལས་ཆོས་སྐྱོང་སྲུང་མ་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་གི་སྦེ་དོ་རུང་སྔ་ས་གོང་ལས་ཡར་ཏེ་གི་སྦེ་ཧེ་མ་ལས་ཏེ་ང་བཅས་ར་བཟུམ་ཅིག་འབད་ལོ་ལྟབ་གསུམ་ལྟབ་མེན་པར་བཅུ་འགྱུར་གྱིས་ར་གནམ་མེད་ས་མེད་ཕོ་བྲང་འདི་གཟི་བརྗིད་ཆེ་ཏོག་ཏོ་ཉམས་དགའ་ཏོག་ཏོ་བག་ཆགས་ཏོག་ཏོ་ཨ་ནི་སྦེ་འཛོམས་པ་མ་ཚད་ཟས་ནོར་ལོངས་སྤྱོད་འདི་ཚུ་ཡང་ཧེ་མ་ལས་བཅུ་འགྱུར་གྱིས་སྦེ་འཛོམས་ཏེ་གི་སྦེ་དེ་ལས་ཏེ་དེ་ནང་ཁོ་རའི་གི་གཉེན་ཉེཝ་འབངས་མི་སེར་ག་ར་གིས་བསྐོར་བའི་སྦུག་ལུ་ཏེ་དགའ་སྐྱིད་དཔལ་འཛོམས་ཀྱི་དགའ་སྐྱིད་ཀྱི་དཔལ་ལུ་ཏེ་ལོངས་སྤྱོད་དེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཏེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ད་གེ་སར་རྒྱལ་པོའི་གི་དེ་ལས་གཏམ་རྒྱུད་གསུངས་ཟེར་སླབ་རུང་བཏུབ་པས། ད་ཨ་ནི་ལུ་ཁག་མ་འདྲཝ་ལེ་ཤ་ཡོད་པའི་གི་གྲས་ཁ་ལས་ད་རེས་བྱང་བདུད་ཀླུ་བཙན་བཏུལ་ཡི་གི་ད་གཏམ་རྒྱུད་འདི་ད་ཨ་ནེམ་ཅིག་སྦེ་ཏེ་ཚར་གཅིག་མཇུག་བསྡུ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་གི་ད་གནམ་མེད་ས་མེད་ད་ ཏེ་རེ་རེ་བཞིན་དུ་གི་ཚིག་ཞུ་མ་ཚུགས་ཚུགས་ཅིག་རུང་དུས་ཚོད་ཀྱིས་མ་ལང་ཞུ་མ་ཚུགས་ཚུགས་ཅིག་རུང་ར་ཆ་ཚང་ཚངམ་ཅིག་བདུད་ཀླུ་བཙན་དམ་ལ་བཏགས་པའི་གི་ད་ཨ་ནི་འདི་འདི་ནང་ལུ་ཞུ་ཚར་ཡི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་ད་ཚིག་འདི་ཨ་ཙི་རེ་ཆད་ཆད་འོང་། དོན་དག་འདི་ལྷག་ཆད་མེད་པར་སྦེ་ནཱ་ཞུ་ཚར་ཡི། ད་ཨ་ནི་འབད་ནི་འདི་གིས་ཏེ་ང་ར་ལུ་ཡང་ཏེ་དགེ་རྩ་ཐོབ་ཅི། ལྷག་པར་དུ་གེ་སར་འདི་ཏེ་དགྲ་ལྷ་ཨིན་ལགས། ད་ཨ་ནི་འབད་ནི་འདི་གིས་དེ་གི་ཐུགས་རྗེ་བྱིན་རླབས་ཀྱིས་སྦེ་ང་བཅས་ར་ཆ་ཁྱབ་ཀྱིས་དེ་ལས་ཏེ་དབང་ཐང་རླུང་རྟ་སོགས་འདི་བསོད་ནམས་འདི་ཚུ་ཡང་འབག་འོང་ལགས། ང་ར་ལུ་ཡང་ཨ་ཙི་འབག་འོང་། ནཱ་བུ་གིས་གུ་ལས་རྒྱུ་དང་ཚུལ་མཐུན་སྦེ་ཉན་ཉན་འབད་བ་ཅིན་མི་ཚེ་འདི་ནང་དགོ་པའི་གི་སོགས་འདི་བསོད་ནམས་དབང་ཐང་རླུང་རྟ་ཨ་ནི་འདི་ཚུ་ཡང་འབག་འབག་འོང་ལགས། དེ་ལས་རང་ལུ་གནོད་པའི་གི་མི་དང་མི་མ་ཡིན་གྱི་དགྲ་དང་བགེགས་ཀྱི་གནོད་པ་འདི་ཚུ་ཡང་མར་ཞི་འགྱོ་འགྱོ་འོང་། ད་ཨ་ནི་ཁོ་རའི་གི་གེ་སར་ཁོ་རའི་གི་རྣམ་ཐར་ཚུ་ནང་ཡང་ད་ཨ་ནི་རྣམ་ཐར་ལྷག་རྣམ་ཐར་བཤད་ཉན་འབད་བ་ཅིན་དེ་གི་ཕན་པ་འདི་ཚུ་ཨ་ནི་ཡོད་པའི་གི་ལོ་རྒྱུས་གསུངས་འདུག་པ། ད་ཨ་ནི་འབད་ནི་འདི་གིས་ངེ་གི་ཁ་ཐུག་ལས་ད་འགོ་བཙུགས་སྦེ་མཇུག་ག་དེ་སྦེ་བསྡུ་ཚུགས་ག་ཟེར་མནོ་ཚ་གྱང་ལང་ལེ་ཨིན། ཏེ་ཨིན་རུང་ད་རེས་ཚར་གཅིག་ཨ་ནི་བྱང་གི་འདི་ད་ཨ་ནི་སྦེ་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ད་དགེ་རྩ་ཅིག་བསྔོ་གེ་སྨོ་ལགས། ཏེ་ཚེ་ཕྱི་མ་འབད་རུང་ཏེ་གུ་རུ་རིན་པོ་ཆེ་གི་སྤྲུལ་པ་འབད་ནི་འདི་གིས་ཏེ་ཁོ་གི་མཛད་པ་རྣམ་ཐར་འདི་ང་བཅས་ཀྱིས་རྗེས་སུ་ཡི་རང་དད་པ་བསྐྱེད། ཏེ་ཡིད་ཆེས་བསྐྱེད་འབདཝ་ད་ལུ་དེ་གི་ཕན་ཡོན་གྱིས་སྦེ་དཔལ་རི་པདྨ་འོད་ཀྱི་ཞིང་ཁམས་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ཏེ་གུ་རུ་རིན་པོ་ཆེ་གི་ཐུགས་སྲས་སྦེ་ང་བཅས་ར་ཆ་ཁྱབ་སྦེ་འབྱུང་འོང་ལགས། ད་ཨ་ནི་གི་སྐབས་ལུ་ང་བཅས་ར་ཆ་ཁྱབ་གཅིག་ཁར་ཕྱད་དགོ་ཡང་མི་ཤེས་སྨོ་ལགས། ད་ཨ་ནི་གི་ཕྱད་ནི་གི་སྨོན་ལམ་ཡང་བཏབ་གནང་དགོ་པས་ཟེར་ཞུ་ནི་ཨིན་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོར་སྤྱོད་ཅིང་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་དེ་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ཨོ་རྒྱན་པདྨའི་ཁྱེད་སྐུ་ཅི་འདྲ་བ། འཁོར་དང་སྐུ་ཚེ་ཚད་དང་ཞིང་ཁམས་སུ། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་སྐྱེ་བར་ཤོག། འཇིག་རྟེན་བདེ་གཤེགས་ལོ་ལེགས་དང་། འགྲོ་རྣམས་འཕེལ་ཞིང་ཕྱུགས་འཕེལ་བ། བདེ་ལེགས་ཐམས་ཅད་འགྲུབ་པ་དང་། ཡིད་ལ་འདོད་པ་ཀུན་འགྲུབ་ཤོག། དེ་བཞིན་ཕ་རོལ་ཚོགས་འཇོམས་ཤིང་། དགྲ་རྣམས་ཐམས་ཅད་ཕམ་པར་མཛོད། ཡ་ལགས་སོ་ལགས། ད་ཨ་ནི་གི་གླིང་གེ་སར་རྒྱལ་པོའི་གི་གཏམ་རྒྱུད་དེ་འགྲེལ་བཤད་ཡོད་པའི་གི་གྲས་ཁ་ལས་ད་གེ་སར་རྒྱལཔོ་གི་དགུང་ལོ་15་སྦེ་བཞུགས་པའི་གི་སྐབས་ལུ་དེ་ལས་བྱང་གི་བདུད་ཀླུ་བཙན་བཏུལ་བར་བྱོན་མི་སྨོ་ལགས། ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་ད་ཨ་ནི་གི་ལོ་རྒྱུས་འདི་དེ་ལས་འདི་དེ་ནང་ལུ་ཞུ་ཚརཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ནང་ལུ་ག་ཅི་ཐོན་ཡི་ཟེར་བ་ཅིན་དེ་ལས་དེ་གི་ནང་ལས་འབདཝ་ད་ལུ་གེ་སར་བྱང་ལུ་བཞུགས་པའི་གི་སྐབས་ལུ་དེ་ལས་དེ་སེང་ལྕམ་ཁོ་རའི་གི་བཙུནམོ་སེང་ལྕམ་འབྲུག་མོ་སེང་ལྕམ་འདི་ཧོར་གྱི་ཕྱོགས་འབག་ཅི་པ་སྨོ་ལགས། གེ་སར་ལུ་གླིང་ལུ་ད་ལྟོ་བྱོནམ་ད་ལུ་དེ་གླིང་ལུ་ཁོ་རའི་གི་བཙུནམོ་འདི་མེད་པ་དེ་ཕོ་བྲང་ནང་ལུ། ད་ཨ་ནི་འབདཝ་ད་ང་ལས་ད་སེང་ལྕམ་འདི་ཧོར་ལུ་ར་ཡོད་ལགས། ད་ཨ་ནི་འདི་ད་སེང་ལྕམ་ཧོར་ལུ་ག་དེ་སྦེ་འཁྱིད་འབག་འབགཔ་ཨིན་ན། གེ་སར་ལོ་དགུ་བྱང་ལུ་བཞུགས་པའི་སྐབས་ལུ་ཧོར་གྱིས་གླིང་ལུ་དམག་ག་དེ་སྦེ་རྐྱབ་སྟེ་གི་སྦེ་གླིང་ག་དེ་སྦེ་ཕམ་ཕམཔ་ཨིན་ན། ཨ་ནི་འདི་ཚུ་གི་ལོ་རྒྱུས། དེ་ལས་ད་གེ་སར་ད་ལོག་གླིང་ལུ་བྱོན་སྦེ་དུས་ཚོད་རནམ་ད་ལུ་ཨ་ནེ་ཐུགས་རྗེ་ཅནམ་གྱིས་དེ་ལས་ཏེ་ལུང་བསྟན་གནང་སྟེ་གི་སྦེ་ཧོར་ལུ་དམག་རྐྱབ། སེང་ལྕམ་དང་མཇལ། སེང་ལྕམ་ལོག་མར་ལེན། ཨ་ནི་གི་ལོ་རྒྱུས་འདི་ཚུ་ཏེ་ད་ཞུ་མ་ཚུགས་ལགས། ད་ལོག་ཤུལ་མ་ལས་ཏེ་ག་དེ་སྦེ་ཞུ་ཚུགས་ག་ཏེ་ཚར་གཅིག་མནོ་བསམ་བཏང་གེ་ཟེར་ཞུ་དོ་ལགས། ད་ད་རིས་ཐེངས་མ་གཅིག་ད་ཨ་ནི་ཉིནམ་གཅིག་གི་སྦེ་ཏེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་ལཱ་ཁག་ཨིན་པས་ལགས། དང་པ་དུས་ཚོད་ཀྱིས་མི་ཐོབ་པས་ལགས། ཏེ་མ་པ་ཨིན་ནི་འདི་ཏེ་ད་ཆོས་དང་འཇིག་རྟེན་ག་ཅི་ཁ་ཐུག་ལས་འབད་རུང་ར་ཏེ་མི་ལུ་གོ་བརྡ་སྤྲོད་སེམས་བཅོ་ཁ་རྐྱབ་སྟེ་འདི་ང་བཅས་བླམ་ཆོས་པའི་གི་ལཱ་འགན་ངོ་མ་ར་ཨིན་པས། ཏེ་ནཱ་བུ་གིས་བསྐུལ་མ་སྦེ་གསོལཝ་མ་བཏབ་རུང་ང་བཅས་ར་གིས་ར་འབད་དགོ་ནི་ཨིན་པས། ད་ཨིན་རུང་ར་ཏེ་ད་ཆོས་དང་འཇིག་རྟེན་གྱི་ལཱ་གཞན་དང་གཞན་ནི་ཡོད། དེ་ལས་དུས་ཚོད་ཀྱིས་མི་ལང་པས་ལགས། ཏེ་རེ་སྐབས་ད་ཨ་ནི་སྦེ་དེ་ལས་ཏེ་འགོ་བཙུགས་བཞག་སྦེ་མཇུག་བསྡུ་མ་ཚུགས་པར་ཁྱབ་ཆེ་སྦེ་ལུས་སོ་གི་ཏོ། ཏེ་ཨ་ནི་གི་ཚ་གྱང་འབད་སྦེ་ཏེ་འགོ་ཡང་བཙུགས་མི་ཧུམ་པས་ལགས། ད་ག་དེ་སྦེ་ཨིན་རུང་ར་རེ་ཐེངས་མ་གཅིག་ད་རུང་བླ་མ་དང་དཀོན་མཆོག་གི་ཐུགས་རྗེ་གེ་སར་རྒྱལཔོ་ཁོ་རའི་གི་སྐུ་བསོད་དབང་ཐང་ཐུགས་ཀྱི་སྨོན་ལམ་ལུ་བརྟེན་ཏེ་གི་སྦེ་ཏེ་བྱང་གི་འདི་བར་ཆད་ག་ནི་ཡང་མེད་པར་ཏེ་མཇུག་བསྡུ་ཚུགས་ཅི་ཟེར་ཞུ་ནི་ཨིན་ལགས། ད་ང་རའི་གི་ཁ་ཐུག་ལས་ ཤེས་ཤེས་མཐོང་མཐོང་འདི་ཞུ་ཚར་ཡི། ཏེ་ནཱ་བུ་གིས་ཏེ་ལེགས་ཤོམ་སྦེ་ར་གསན་སྦེ་ཨ་ཙི་རེ་ཕན་ཐོགས་ཐོགས་འོང་ཟེར་མནོ་བའི་རེ་བ་ཡོད། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་ཚེས་10ཨིན་པས། གུ་རུ་རིན་པོ་ཆེ་གི་དུས་བཟང་། དེ་ལས་འདི་ནང་ལུ་ང་བཅས་ར་གི་གཟའ་སྐར་ཡང་ལེགས་ཤོམ་འདུག། དཔེ་ཉི་ཡང་ལེགས་ཤོམ་འདུག་ཟེར་འདུག་པས། ཏེ་ང་ཨ་ནི་ཁ་ལུ་མཇུག་བསྡུ་བཞག་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས།